ཏེ་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱལ་ཁབ་ཕྱི་ནང་མེད་པར་རྒྱང་མཐོང་གི་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་ལས་རིམ་ཕུལཝ་ད་གཅིག་ཁར་ལུ་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། དང་པ་ར་གནས་ཚུལ་ཞུ་གེ། འབྲུག་ལུ་ཀེ་ན་ཌ་དང་ཀིའུ་བ། ཊར་ཀི་དང་དེ་བཟུམ་སྦེ་མཱལ་དིབས། ཌེན་མཱརཀ་དང་སི་ལོ་ཝེ་ནི་ཡ། ཨོསི་ཊྲེ་ལི་ཡ་དང་ཀ་ཊར་གྱི་སྐུ་ཚབ་ཚུ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ་ཡི། འབྲུག་ལུ་ཀེ་ན་ཌ་གི་སྐུ་ཚབ་འདི་ཀི་རིས་ཊོ་ཕར་ཇོན་ཁུ་ཊར་ཨིནམ་ད་ཧུཨན་ཀར་ལོས་མར་སེ་ལོ་ཨེ་ཀོ་རེ་མི་དབང་རྒྱལ་ཡུམ་རྡོར་འཇོམས་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་65པ་དང་རང་དབང་གི་ཉིནམ་ཏེ་ཐེངས་35པ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། དུས་སྟོན་འདི་ཡང་མི་དབང་སྐུ་འཁོར་རྣམས་དང་བློན་ཆེན་སྤྱི་ཚོགས་ཀྱི་འཐུས་མི་དང་གཞུང་གི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དུས་སྟོན་འདི་དང་འབྲེལ་མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་འབྲེལ་གཞི་བཙུགས་འབད་དེ་སྦེ་ལོ་ངོ་43འཁོར་བའི་གི་དུས་སྟོན་ཡང་བརྩི་སྲུང་ཞུ་ནུག། དེ་མ་ཚད་འབྲུག་ལུ་ཀུ་ཝེཊ་གི་སྐུ་ཚབ་ཨ་དེལ་ཧུ་སེན་ཨལ་ཇ་ཛམ་གྱིས་འབྲུག་པའི་གི་འགོ་ཁྲིད་དང་ཟུང་ཕྱོགས་ཀྱི་མཐུན་འབྲེལ་དམ་ཟབ་སྦེ་ཡོད་མི་ལུ་གུས་བཏུད་ཡང་ཞུ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་12པའི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཁག་ཆེ་བའི་གི་ལས་སྣ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་དུར་ཁྲོད་གསརཔ་བཅའ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་ཏེ་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་གི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་གཡང་འགུགས་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་འབད་ནི་དང་གོ་ལ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་མས་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་གཞན་ཀླུ་མཆོད་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི། དུར་ཁྲོད་གསརཔ་བཅའ་ནི་དང་ཕུངམ་དུར་ཁྲོད་ཁར་ལུ་བསྐྱལ་ནི། ཉིནམ་ཕྱེད་ལས་གཤིན་པོ་དང་འབྲེལ་བའི་གི་ཏེ་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུར་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ད། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་མི་ཊར་40འབད་མི་ Four Legged Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་60130ནང་ལུ་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17་སྤྱི་ཟླ་3པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི་དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་ https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་40333ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུས་འདི་ར་ཉོ་བྱིན་པས་ལགས་སྐུལ་ཤུས་ཀྱི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུས་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ་སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུས་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་བུད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུས་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུས་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊེམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་5་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དབྱིན་ལོ་1835ལུ་དཔོན་སློབ་ཧཱརབ་ཀྱིས་བཞེངས་ཡོད་མི་ཟངས་མདོག་དཔལ་རི་ལྷ་ཁང་དེ་དབྱིན་ལོ་2011ལུ་ས་ཡོམ་རྐྱབ་པའི་སྐབས་རྐྱེན་སྦོམ་སྦེ་ར་བྱུང་ཡོདཔ་ཨིན་མས། ཏེ་ལྷ་ཁང་འདི་རྙིང་ཤོས་དང་རྩ་ཅན་ཅིག་ཨིནམ་ལས་བརྟེན་ང་བཅས་རའི་མི་དབང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་འདི་ལོག་གསར་བཞེངས་གནང་སྟེ་གྲུབ་ཡོདཔ་ཨིན་མས། ཏེ་ད་རིས་ང་བཅས་ཟངས་མདོག་དཔལ་རི་ལྷ་ཁང་གསར་བཞེངས་གནང་ཡོད་མི་འདི་མཇལ་བར་འགྱོ་ནི་ཨིན། ཏེ་ཟངས་མདོག་དཔལ་རིའི་ལྷ་ཁང་གསར་བཞེངས་ཀྱི་ལཱ་བལྟ་ནི་དང་འགོ་འདྲེན་འཐབ་ནི་ཚུ་དྲག་ཤོས་རིག་འཛིན་རྒྱལ་མཚན་གྱིས་སྦེ་ཕྱག་ཞུ་ཡོདཔ་ཨིན་མས། ཡ་ད་སྐུ་གཟུགས་བཟང་པོ། དྲག་ཤོས་ཅིག་ཨ་ནི་ལགས། ད་རེས་ཕར་ད་ཟངས་མདོག་དཔལ་རིའི་ལྷ་ཁང་འདི་གསར་བཞེངས་མཛད་གནངམ་ད་ལུ་དེ་གི་ཕྱག་འགན་འདི་ཚུ་དྲག་ཤོས་ཀྱིས་ག་དེ་སྦེ་བཞེས་གནང་གནངམ་ཨིན་ན་དེའི་སྐོར་ལུ་ཅིག་གསུང་གནང་བ་ཅིན། ད་འདི་ཕར་སྤ་རོ་སྟག་ཚང་ཟངས་མདོག་དཔལ་རི་གི་ལྷ་ཁང་འདི་ས་ཡོམ་གྱི་མི་བྱུང་འབད་ཞིནམ་ད་ལས་འབྲུག་རྒྱལ་བཞི་པ་གི་ཡུམ་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཟངས་མདོག་དཔལ་རི་འདི་མ་བཏུབ་བཏུབ་སྦེ་བཤུབས་ཞིནམ་ད་རྩ་བ་ལས་ར་རྩེ་མོ་ལྷོད་ལྷོད་བཞེངས་དགོ་པས་ཟེར་འབད་ཞིནམ་ལས་ཏེ་དེ་ལས་ད་ལཱ་འདི་ཏེ་འགྲོ་བ་རིགས་དྲུག་སེམས་ཅན་གྱི་དོན་དུ་ཨིན་པས། ཕྱག་ཞུ་ནི་ཟེར་ཏེ་གིས་སྦེ་ཏེ་ཁས་བླངས་འབད་ཡི་ཟེར་ཨ་ནི་སྦེ་སླབ་ནི། ད་རེས་ང་བཅས་རའི་རྒྱལ་ཁབ་ནང་ལུ་ད་ནཱ་ཐིམ་ཕུག་དང་སྤ་རོ་གི་གཞུང་ལམ་བཟུམ་འབད་རུང་ཡང་ཏེ་རྒྱ་སྦོམ་ལུ་དེ་གུ་ལུ་རྩི་ནག་དང་ག་ནི་བ་བདེ་ཏོག་ཏོ་སྦོམ་སྦེ་སྣུམ་འཁོར་འདི་ཚུ་ཡང་བཏང་དགོ་མནོ་སི་སི་སྦེ་འདུག་སྨོ་ལགས། ཨིན་པས་པ། ཏེ་ད་གཙོ་བོ་ར་ཏེ་ཨ་ནི་སྦེ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། ང་བཅས་ཆུང་ཀུ་སྦེ་སྡོད་པའི་སྐབས་ལུ་ཏེ་འདི་བཟུམ་མའི་གི་སྣུམ་འཁོར་གྱི་ལམ་མིན་འདུག། ད་ཐིམ་ཕུག་ལས་སྤ་རོ་འགྱོཝ་ད་ལུ་ལམ་ཁག་གསུམ་འདུག། གཅིག་འདི་ཡར་མུ་ཏིག་ཐང་གི་ཡར་ལས་ཕར་སྦེ་ཨུམ་ལ་བརྒལ་ཏེ་གིས་སྦེ་སྤ་རོ་ཁ་ཐུག་འགྱོ་དགོ་པས། ཏེ་དེ་ལས་གཉིས་པ་འདི་འཇིགས་མེད་ནང་ལས་ཡར་སྦེ་བསྐོར་ཞིནམ་ད་ལུ་རྒྱ་ལི་ལ་བརྒལ་ཏེ་གིས་སྦེ་སྤ་རོ་ལས་མར་སྦེ་འཐོན་དགོ་པས། ཏེ་གསུམ་པ་འདི་ཏེ་ལ་བརྒལ་ནི་འདི་ཚེ་ནང་བ་ཅིན་ཏེ་ཁོང་ནཱ་ལས་མར་སྦེ་ཆུ་འཛོམས་སྐོར་ར་རྐྱབ་སྟེ་གིས་མར་ལས་སྦེ་འབད་ཞིནམ་ད་ལུ་ཏེ་རྟ་མཆོག་གིས་མར་ལས་ཡར་སྦེ་འཐེན་ཏེ་གིས་སྦེ་ཏེ་སྤ་རོ་ལུ་འགྱོཝ་ད་ལུ་ཨ་ནི་སྦེ་འགྱོ་དགོ་པས། རྟ་བདའ་སྦེ་སྦེ། ཏེ་ཨ་ནི་སྐབས་ལུ་ང་བཅས་ལམ་ཁག་གསུམ་ཆ་ར་ང་བཅས་ཆུང་ཀུ་འབདཝ་ད་ལུ་ཕམ་འདི་ཚུ་གཅིག་ཁར་ཨ་ནི་སྦེ་སོང་ཡི། རྟ་བདའ། ཏེ་ལམ་ཁག་གསུམ་འདི་ག་ཏེ་ལས་འགྱོ་སྟེ་གིས་ར་འབད་རུང་ཞག་གཅིག་འདི་ལམ་ཁ་ལུ་ཨིན་ཅི་མིན་ཅི་ར་ཉལ་དགོཔ་སྦེ་དེ་སྦེ་འདུག་ཨ་ནི་གིས། ཏེ་ཨ་ནི་འབདཝ་ད་ལུ་གོང་འཕེལ་འགྱོ་མི་འདི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་སྲས་ཆ་ཁྱབ་ཀྱི་བཀའ་དྲིན་བསམ་དགོ་པས། དྲག་ཤོས་ང་བཅས་སྤ་རོ་ཁྲོམ་འདི་ལགས་ཧེ་མ་དང་ཕྱདཔ་ད་ད་གནམ་མེད་ས་མེད་མ་འདྲཝ་སྦེ་ཡར་རྒྱས་གོང་འཕེལ་འགྱོ་འགྱོཝ་མཐོངམ་མས། ཏེ་ད་དྲག་ཤོས་གཟིགསཔ་ད་ལུ་ཐུགས་རྗེ་ག་དེ་སྦེ་གནངམ་སྨོ་ལགས། ད་ཏེ་སྤ་རོ་ཁྲོམ་འདི་ཡར་རྒྱས་འགྱོ་སྟེ་གིས་སྦེ་ཨ་ནེམ་ཅིག་འབད་མི་ནི་ཏེ་ང་བཅས་ར་མི་དབང་ཡབ་སྲས་ཆ་ཁྱབ་ཀྱི་སྐུ་དང་གྲིབ་མ་ཨིན་པས། ཏེ་གནམ་མེད་ས་མེད་ཀྱི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་བརྩམས། ཏེ་གཅིག་འདི་གནམ་གྲུ་ཐང་འདི་གཅིག་ལས་བརྒལ་མིན་ནུག། ཏེ་འདི་སྤ་རོ་ལུ་མས། ཏེ་ཨ་ནི་ལས་བརྟེན་ཏེ་གིས་ཏེ་ཡར་རྒྱས་འདི་ཨ་ནི་སྦེ་འགྱོ་ནུག་པ་ནཱ་གི་འདི་ལགས། ད་རིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་བྱིན་རླབས་ཀྱིས་སྦེ་ཉིནམ་འདི་ཨིན་མས་ལགས། ལེགས་པས་སྨ་རེ་ཏེ། ཨིན་མས་ལགས། ད་དྲག་ཤོས་ད་ལྟོ་ང་བཅས་ལྷོད་ས་གི་སྟག་ཚང་གི་རྩ་བའི་ས་ནི་ད་ལྟོ་ཨིན། ད་ཨ་ནི་ས་འདི་གི་མིང་འདི་རམ་ཐང་ཁ་ཟེར་མི་འདི་སྨོ། ད་ཨ་ནཱ་ལས་ཏེ་སྣུམ་འཁོར་འདི་ཚུ་ནཱ་བཞག་འབད་ཞིནམ་ད་ཏེ་ནཱ་ལས་ལུ་ལམ་འགྱོ་ཚུགས་མི་འདི་ཚུ་གོང་ཐོག་སྦེ་འགྱོ། ཏེ་ལམ་འགྱོ་མ་ཚུགས་མི་མང་ཤོས་ར་རོགས་ལྟ་བཤལ་འོང་མི་འདི་ཚུ་ཏེ་རྟ་དང་འདི་སྦེ་འདུག་པ། དྲག་ཤོས་ད་ལྟོ་ང་བཅས་འགྱོ་ནི་འབད་མི་གི་ལྷ་ཁང་འདི་ལགས་ཟངས་མདོག་དཔལ་རི་འདི་ནང་ལུ་ཚུན་ཚོད་ག་དེམ་ཅིག་འགོར་འོང་ལགས། ད་ནཱ་ལས་ཡར་ལུ་ཏེ་ལམ་ཁག་གསུམ་སྦེ་འདུག་པ། གཅིག་འདི་གསེབ་ལམ་ཟེར་ཏེ་གིས་སྦེ་གྱེམ་ཅའོ་ཀེའུ་ཀེའུ་ས་འགྱོ་འབདཝ་ད་ལུ་ཏེ་འདི་ནམ་རོགས་ང་བཅས་ནཱ་གཡུས་ཁ་གི་མི་འདི་ཚུ་འགྱོཝ་ད་ལུ་ཆུ་ཚོད་གཅིག་ནང་ལྷོདཔ་མས། ཏེ་དེ་ལས་ནི་གི་ཤུལ་ལས་རྟ་ལམ་འདི་ནང་ལུ་འགྱོ་བ་ཅིན་ཏེ་ཨ་ཙི་བསྐོར་ཏེ་གིས་སྦེ་འགྱོ་དགོ་པས། འདི་ཚུ་ཆུ་ཚོད་གཉིས་འགོརཝ་མས། ད་ང་བཅས་འགྱོ་ནི་འབད་མི་གི་ཡར་ཟངས་མདོག་དཔལ་རི་ནང་ག་དེམ་ཅིག་འགོར་འོང་ལགས། ཏེ་ཟངས་མདོག་དཔལ་རི་ནང་ལུ་ནཱ་ལས་སྦེ་ཏེ་ད་ང་བཅས་ཆུ་ཚོད་གཉིས་འགོར་ཏིག་ཏིག་སྦེ་ནེམ་སྦེ་སྦེ། ད་ནཱ་ལས་ང་བཅས་ཀྱིས་མཐོང་མི་འདི་ཚུ་རྟ་ཨིན་མས་པ། ད་ཨ་ནི་ཚུ་ག་ར་རོགས་མང་ཤོས་ར་ཕྱི་གླིངཔ་འདི་ཚུ་གིས་སྦེ་ཏེ་གླ་སྤྲོད་དེ་གིས་སྦེ་ཡར་ཞོན་ད་འོང་མས། ཏེ་ཨ་ནི་རྟ་འདི་ཚུ་ཐུགས་ཐག་ཁེངས་ཡར་སྟག་ཚང་ཁ་ལུ་ཡང་འགྱོ་ནི་མིན་ནུག་པ། མ་ཎི་གི་ཁུར་ཆས་ཀྱི་དུང་འཁོར་ཡོད་པས། ཏེ་ཨ་ལུ་ཁོང་རྟ་རེ་རེ་ལུ་ང་བཅས་དངུལ་ཀྲམ་600་རེ་ལེན་སྦེ་དེ་སྦེ་སླབ་མས། གོ་ལེ་སྦེ་འགྱོཝ་ད་ལུ་ཏེ་ཡུདཔ་ཐེངས་ཅིག་ནཱ་ལྷོད་འོང་མས། ང་བཅས་ར་ཡར་མེ་ཏོག་འདི་ཡར་གུ་རུ་གི་གནས་མཇལ་སྦེ་འབདཝ་ད་ལམ་འགྱོ་ཡང་མི་ཤེས་པས། ཨ་ནི་ཚུ་ད་དཔེར་ན་ཨ་ནཱ་ལས་མཇལཝ་ད་ལུ་ཨ་ཡ་ཚུར་དཔལ་ཕུག་ནང་གི་ཨ་ནི་བྱག་འདི་ར་ར་ཏེ་ཞིང་ཆོས་རྗེ་རྒྱལཔོ་གི་གནས་བཟུམ་སྦེ་མཇལཝ་པ་ཏེ། ཡར་ཨ་ནཱ་ལུ་ཏེ་ཁོ་གི་སྦུག་ལུ་སྤྱན་འདུག། ཡེ་ཤེས་པའི་སྤྱན། དེ་ལས་ཨ་ནཱ་ལྷ་ཁང་ངོ་མ་ཡོད་སའི་གི་ལྟག་གི་དེ་ནང་ལུ་ནེམ་སྤྱན་གཡསཔ་འདི་མས། ཏེ་ཚུར་ཧ་ཏུ་གི་ཨ་ནི་ལྷ་ཁང་ཆུང་ཀུ་ཡོད་མི་འདི་སྤྱན་གཡོནམ་འདི་མས། ཨ་ནི་གཉིས་ཀྱི་སྦུག་གི་འདི་ཁོ་གི་ཤོང་ཨིན་མས། ང་བཅས་འབདན་ཐག་པ། ཏེ་ཨ་ཇོ་ལགས་པས་ད་རིས་ཏིག་ཏིག་སྦེ་མཐོང་ནུག། ཆརཔ་སྦེ་མེད། གནམ་གསལ་སྦེ་སྦེ། ཏེ་ཁོ་ལག་པའི་རྡོ་རྗེ་ཨིན། གནམ་ཧེ་མ་ནཱ་དཔལ་ཕུག་ནང་ལུ་བྱོནམ་ད་ལུ་བཟོ་ལག་པའི་ཁོ་ཨིན། ཏེ་དེ་ལས་ང་བཅས་ནཱ་གི་ཟངས་མདོག་དཔལ་རི་བྱོནམ་ད་ལུ་ལག་པའི་འདི་ཁོ་ཨིན། ཏེ་ད་རིས་ང་བཅས་ནཱ་ལས་ཨ་སྦེ་ལས་རིམ་ཅིག་བཟོ་སྦེ་གཅིག་ཁར་ཡར་འགྱོ་ནི་ཤེས་ཐོབ་སྦེ་སྦེ་སྨོ། སྐྱིད་ཏོང་ཏོ་ཡོད་གོ་ཤིག་ཨིན། ཤོག་ཤིག་ཏེ། ལྷོ་ནུབ་ཨིན་ཏེ། ཏེ་དེ་ལས་མར་མཇུག་འདི་མར་འོག་ལུ་གི་ཏེ་འདི་ཚུ་ག་ར་ཁ་མཉམ་སྦེ་ཁོ་གི་ཞབས་པའི་འོག་ལུ་མཉམ་འདི་མས་པ། ད་ཤོ་ད་ང་བཅས་ཀྱི་ཟངས་མདོག་དཔལ་རི་ལྷ་ཁང་འདི་ལགས། གནམ་ལོ་འབད་བ་ཅིན་ནམ་དེ་ཅིག་ཁར་བཞེངས་བཞེངསམ་འོང་ག། ཏེ་ག་གིས་བཞེངས་བཞེངསམ་ཨིན་ན་འདི་གི་རྒྱལ་རབས་མདོར་བསྡུས་ཅིག། ད་འདི་ང་བཅས་ཀྱི་རྒྱལ་རབས་ལ་ལུ་ཅིག་མཇལ་བལྟཝ་ད་ལུ་དབྱིན་ལོ་1835། ད་ད་རེས་ལས་བརྩིཝ་ད་ལུ་ལོ་180་དེ་ཅིག་ཧེ་མ་དཔོན་སློབ་ཧཱཔ་གིས་བྱོན་ནུག་པ། ཏེ་ཁོ་གི་མཚན་མིང་འདི་ནེམ་ཚུལ་ཁྲིམས་རྣམ་རྒྱལ་ཟེར་ཨ་ནེ་སྦེ་ཞུཝ་མས། ཁོ་གིས་བྱོན་ནུག་ནཱ་གི་འདི། ཏེ་འདི་བྱོན་དགོ་མི་འདི་ཏེ་ད་རུང་ཨ་ནི་ས་གོ་ཟངས་མདོག་དཔལ་རི་གི་ས་གོ་འདི་ང་བཅས་ཀྱི་རྣམ་ཐར་ནང་ལུ་མཇལཝ་ད་ལུ་ད་ཡར་གྱི་རི་འདི་གི་རྩེ་འདི་ཏེ་ཡར་སྟེང་ལྷ་ལུ་ཐུག་པས་ཟེར་འདི་མས། ཏེ་ནི་གི་གཤམ་འདི་མར་འོག་ལུ་ལུ་སྦེ། ཏེ་རི་གི་སྐེདཔ་འདི་ཏེ་མར་བར་ནི་ང་བཅས་འབདན་ཏེ་མཁའ་འགྲོ་དཔའ་བོ་གི་གདན་ས་སྦེ་ཏེ་ཨ་ནཱ་ལུ་ཨ་ནི་ཟངས་མདོག་དཔལ་རི་གི་ལྷ་ཁང་འདི་ཨ་ནཱ་ཆགས་ཆགསཔ་ཨིན་ཟེར་ཨ་ནེ་སྦེ་འདུག། ཏེ་ཨ་ནི་བྱོན་འབད་ཞིནམ་ད་ལུ་དབྱིན་ལོ་1951་ལུ་ཏེ་མི་གིས་བཞེངས་ད་ནུག་པ། ནི་རྐྱངམ་ཅིག་མེན་མས། ཟངས་མདོག་དཔལ་རི་རྐྱངམ་ཅིག་མེན་མས། ཏེ་འདི་ནང་ལས་ཨ་སྦེ་སྦེ་སྟག་ཚང་དཔལ་ཕུག་ནང་ཤར་མར་དེ་ལས་ཡར་ཨོ་རྒྱན་རྩེ་མོ་ཨ་ནི་ཚུ་ག་ར་སྡེབ་གཅིག་ནང་སྦེ་མི་གིས་དེ་སྦེ་བཞེངས་ནུག་པ། ཨ་ནཱ་གི་འདི། ཏེ་དེ་ལས་ནི་དང་འདི་འདི་གིས་སྦེ་ཚུར་ཟངས་མདོག་དཔལ་རི་དང་ག་ར་མི་གིས་བཞེངས་ས་ནུག། ཏེ་དེ་ལས་ཨ་ནི་ཟངས་མདོག་དཔལ་རི་འདི་མི་བཞེངས་པའི་སྐབས་ལུ་ཏེ་རོགས་ཡུལ་ནང་ལུ་མི་སྒྲིང་སྒྲིང་ཡོད་པས་སྦེ་ནང་རྟེན་འདི་ཚུ་འདི་བཏོན་ད་ནུག་པ། ག་སྨོ་ཟེར་མི་མར་བྱག་གི་རྩ་བ་ལས་སྦེ་ཡར་ལྷོད་ལྷོད་བར་ན་ལུ་མི་གི་དུས་ཚོད་ལེ་ཤ་འགོར་སོ་ནུག་པ། ད་ཨ་ནི་ནང་འཁོད་ལུ་ནང་རྟེན་ཚུ་ག་ར་བཏོན་ད་ཡི་ཟེར་འདི་མས། ཡར་སྦེ་སྦེ། ཏེ་དེ་ལས་ཨ་ནི་བཞེངས་ཚར་ཞིནམ་ལས་ཏེ་དེ་ལས་ཏེ་ད་ནུ་གུ་འབྲུག་རྒྱལ་གཉིས་པ་གི་སྐབས་ལུ་ཨིན་མས། གོང་མའི་བཀའ་དང་འཁྲིལ་ཏེ་གིས་སྦེ་ཏེ་དེ་ལས་ག་གིས་ག་བཞེངས་དགོཔ་ཨིན་ན་ཏེ་འགན་ཁུར་ག་ར་བཀྲམ་ད་ནུག་པ། ཏེ་ཁོང་གིས་རོགས་གོང་མ་གིས་བཀའ་གནང་ད་ནུག། ཏེ་དེ་ལས་ལོག་ཤུལ་ལས་ནེམ་འབྲུག་ལུ་ས་ཡོམ་ཅིག་རྐྱབ་ཅི་པ། སྦོམ་སྦེ་ར། ཏེ་ཨ་ནི་སྐབས་ལུ་ཏེ་ང་བཅས་ཀྱི་ཏེ་ནཱ་ཟངས་མདོག་དཔལ་རི་འདི་སྐྱོན་སྦོམ་སྦེ་ར་རྐྱབ་སྦེ་སྦེ་གྱང་འདི་ཚུ་ག་ར་འགག། ཏེ་ཞིབ་འཚོལ་ཞུ་འབད་ཞིནམ་ལས་ཏེ་དེ་ལས་ཟངས་མདོག་དཔལ་རི་འདི་ར་མ་ཅིན་ནང་རྟེན་འདི་ཚུ་ག་ར་མེདཔ་འགྱོ་ནི་མས་ཟེར། ཏེ་གཞུང་གྲྭ་ཚང་ནང་ལས་རྡོ་རྗེ་སློབ་དཔོན་ད་ལྟོ་གི་རྡོ་རྗེ་སློབ་དཔོན་གྱིས་སྦེ་ཏེ་ནང་རྟེན་ཕར་ཟངས་མདོག་དཔལ་རི་གི་ཁ་བྱང་ཧ་ཏུ་ལུ་མཚམས་ཁང་ཅིག་འདུག། ཏེ་ནི་ག་ར་ཕུ་ནང་ལུ་བཞུགས། སྐུ་འདི་ཚུ་ག་ར་ཞལ་སྤུར་སྦེ་སྦེ་ཡུདཔ་ཅིག་ཕུ་ནང་ལུ་བསྡམས་ཏེ་གིས་སྦེ་ལོ་གསུམ་ལང་མ་ལང་ཅིག་ཡར་སོ་ནུག། ཏེ་ཨ་ནི་གི་སྐབས་ལུ་ཏེ་ནཱ་གཡུས་ཁ་ལས་མར་སྡོད་མི་ཏེ་སྟོབས་དང་ཨ་ནཱ་གི་ཏེ་ནཱ་གི་སྦྱིན་བདག་འདི་ཚུ་སེམས་ཕམ། ཏེ་ཁོང་མར་ལོ་ཐོག་འདི་ཚུ་ཧེ་མ་བཟུམ་སྦེ་ལེན་མ་བཏུབ། ཆར་ཆུ་དུས་ལུ་འབབ་མ་བཏུབ་སྦེ་སྦེ་གཡུས་ཁ་ལུ་ན་ཚ་རེ་ཐོན་སྦེ་ཨ་ནེ་སྦེ་ཐོན་མི་ལོ་རྒྱུས་ཨིན་མས། ད་ཤོ་ད་ང་བཅས་ཀྱི་བྱིན་རླབས་ཅིག་གིས་ད་ཟངས་མདོག་དཔལ་རི་གི་ལྷ་ཁང་འདི་ཉམས་ཆག་སྦོམ་སྦེ་ཞུགས་སྦེ་སྦེ་ད་ལོག་འདི་ཉམས་གསོ་ཞུ་ནི་གི་ལཱ་འདི་ཚུ་ནམ་ལས་འགོ་བཙུགས་ཅི་ག་ག་དེ་སྦེ་འགོ་བཙུགས་ཅི་ག་ཅིག་གསུང་གནང་བ་ཅིན་ལགས། ད་འདི་རོགས་ ནཱ་ང་བཅས་མི་སེར་ཁ་ཅིག་གིས་འབད་སྦེ་ང་བཅས་རའི་གི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་འབད་སྦེ་ཏེ་བཀའ་གནང་འབད་ཞིནམ་ད་ལུ་ཏེ་འདི་ང་བཅས་ཀྱི་སྤོ་ཆོས་དང་དེ་ལས་ས་ལྷོང་ནི་གི་རྟེན་འབྲེལ་གཟའ་སྐར་གཅིག་སྦེ་འབད་ཡི་པ། ཏེ་ཨ་ནི་འདི་ང་བཅས་ཀྱིས་དབྱིན་ཟླ་དགུ་པའི་གི་དབྱིན་ཚེས་8ལུ་ང་བཅས་ཀྱིས་འདི་ནེམ་འབད་ཡི། ཏེ་ཟངས་མདོག་དཔལ་རི་ལྷ་ཁང་གསར་བཞེངས་ཀྱི་ལཱ་ཚུ་དབྱིན་ལོ་2014ཟླ་དགུ་པའི་ཚེས་8ལུ་སྟག་ཚང་བླམ་གནས་བརྟན་རྡོ་རྗེ་གིས་རྟེན་འབྲེལ་ཚུ་གཟིགས་གནང་སྟེ་སྦེ་འགོ་བཙུགས་ཡོདཔ་ཨིན་མས། ཡ་ཏེ་ཉལ་ཆོག་གེ་སྨོ། ཨ་ནཱ་ལུ་ཉལ་ཆོག་ཤིག། ད་རིས་ཆརཔ་མ་རྐྱབ་པར་དགའ་ཡི། གནམ་མེད་ས་མེད། འདི་ལག་པ་སྡོད་ཤིག་ཏེ། ནཱ་ལས་ཡར་མཇལ་ཤིག། ཟངས་མདོག་དཔལ་རི་མཇལ་ཤིག། དཔལ་ཕུག་དང་། ལགས་སོ་ལགས་དྲག་ཤོས། ད་ཟངས་མདོག་དཔལ་རི་ལྷ་ཁང་ཉམས་གསོ་ཞུ་ནི་གི་ལཱ་འགོ་བཙུགས་འབད་ཞིནམ་ལས་དེ་ལས་མ་དངུལ་དང་དེ་ལས་གྲོགས་རམ་འདི་ཚུ་ཨ་ནི་ཚུ་ག་དེ་སྦེ་ར་ད་མ་དངུལ་གྱི་རྒྱབ་སྐྱོར་འབད་ནི་དང་ཨ་ནི་ཚུ་ག་གིས་ར་འབད་ཡི་ག་ལགས། ད་དང་པ་ར་ལཱ་འདི་ང་བཅས་ཀྱིས་འབད་ནི་ཟེར་འཆར་གཞི་བརྩམས་ཚརཝ་ཅིག་ཏེ་དེ་ལས་རུང་ནཱ་སྤ་རོ་རྫོང་ཁག་ནང་གི་བཟོ་རིག་འགོ་དཔོན་ཁོང་ཨིན་ཇི་ནེར་འདི་ཚུ་གིས་རྩིས་ཁྲ་ཅིག་བཏོན་ཡི། ཏེ་རྩིས་ཁྲ་འདི་ཨ་ནེམ་ཅིག་ཐོནམ་མས་ཟེར་ཏེ་གིས་སྦེ་ཏེ་རྒྱལ་ཡུམ་རིན་པོ་ཆེ་ལུ་སྙན་ཞུ་ཕུལ་ཡི། ཏེ་རྒྱལ་ཡུམ་རིན་པོ་ཆེ་གིས་ཏེ་ད་ནཱ་འབད་བ་ཅིན་ག་དེ་འབད་རུང་མོ་ར་མཛད་ནི་ཟེར་ཞལ་གྱིས་བཞེས་སྦེ་སྦེ་འཆམ་ཏོག་ཏོ་མཐུན་ཏོག་ཏོ་འདི་ཚུ་གིས་གདན་ཞུ་བཟུམ་སྦེ་ཕུལ་སྦེ་སྦེ་ཏེ་དེ་ཁར་ལུ་ནཱ་ལུ་རོགས་ཟངས་མདོག་དཔལ་རི་བཞེངསམ་ཨིན་པས་ཟེར་འབད་ཞིནམ་ལས་ལཱ་འགོ་བཙུགས་འབདཝ་ད་ལུ་ཞལ་ཡང་སྒོ་ཏེ་ཡུལ་ནང་ལུ་ཕྱག་སྟོང་སྤྱན་སྟོང་སྤྱན་རས་གཟིགས་ཀྱི་སྐུ་པར་འདི་ཚུ་ཡང་ཏེ་ཞལ་ནང་ལུ་བྱོན་སྦེ་སྦེ་ཏེ་གཅིག་གིས་གཅིག་ལུ་སླབ་སྦེ་སྦེ་ཏེ་དད་པ་སྐྱེ་མི་གིས་མི་ས་སྐྱེ་མི་རྡོ་སྐྱེ་མི་ཤིང་སྐྱེ་མི་ཏེ་ཁ་སླབ་ལེ་ཤ་ར་ཐོན་ཡི་དེ་ནང་ལུ། ཏེ་ནི་གིས་མ་དོ་བར་དོ་རུང་དེམ་ལྟོ་ཁ་གཏོང་མི། ད་ཨ་ནི་འབདཝ་ད་ཡར་ལུ་ལཱ་འབད་མི་གི་བཟོཝ་དང་ལཱ་འབད་མི་འདི་ཚུ་ཧ་ལམ་ཅིག་རྒྱ་སྐྱེད་ཁོང་ར་ལས་གནམ་མེད་ས་མེད་བཏོན་དགོཔ་མ་ཐོན་དེ་ནང་གི། ཏེ་དེ་ཁར་ལུ་དོ་རུང་ང་བཅས་ཀྱི་སློབ་ཕྲུག་བུ་ཚུ་སི་ཀའུཊ་གི་བུ་ཚུ་100སྦེ་ཁོང་བདུན་ཕྲག་གི་ངལ་གསོ་ནང་ལུ་གནས་མཇལཝ་དང་འདྲ་སྦེ་ཐིམ་ཕུག་ལས་འོང་སྦེ་ལམ་འདི་ཚུ་ཁོང་གིས་བསལ་ཡི། རྡོ་ཡང་ལ་ལུ་ཅིག་ཁོང་གིས་ནེམ་འབད་ཡི། ད་ཨ་ནི་འབདཝ་ད་ང་བཅས་ཟངས་མདོག་དཔལ་རི་འདི་ལོ་གཅིག་གི་ནང་འཁོད་ར་ང་བཅས་བཞེངས་གཏང་སྟེ་ནཱ་གི། ཏེ་འདི་གིས་རོགས་ཡུམ་མོ་རའི་གི་སྐུ་བསོད་ཀྱིས་འབད་སྦེ་ཏེ་ང་བཅས་འཇམ་ཏོང་ཏོ་སྦེ་ལཱ་ལེགས་ཤོམ་སོང་ཡི། ཡ་ཤོག་ཤིག། ད་མི་འཇུ་གེ་ནཱ་རུ་གི་རུ་གི་གཏང་སྟེ། ད་རིས་གནམ་བཟང་སྟེ་ར་དགའ་ཡི་མས། ང་ཆ་ཁྱབ། ཁོང་ཡར་ར་འགྱོ་དེ། ཨོཾ་མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། མ་ཎི་པདྨེ་ཧཱུྃ། ཨོཾ་མ་ཎི་པདྨེ་ཧཱུྃ་ཧྲཱིཿ། ཨ་ནི་ལེགས་ཤོམ་སྦེ་ར་བཙུགས་ནུག། ཨིན་མས་ལགས། ད་སེམས་དགའ་མི་དགའ་ལས། རླུང་གིས་མེན་ད་ན། རླུང་གིས་གི་མེན་པས། རིག་པ་གསརཔ་མ་འདྲཝ་ཅིག་མས། རླུང་གིས། ད་ཤོག་ཟངས་མདོག་དཔལ་རི་ལྷ་ཁང་འདི་གི་ད་གསེར་ཏོག་བཀལ་གནངམ་ད་ལུ་ནམ་བཀལ་ཡི་ག་འདི་བཀལ་གནང་མི་ག་ར་ག་ཨིན་ན་ཅིག་གསུང་གནང་མ་ཅིག། ད་གསེར་ཏོག་འདི་རོགས་ཧེ་མ་ལས་ར་དཔོན་སློབ་ཧཱཔ་གིས་བཞེངས་མི་སྐབས་ལས་ར་གསེར་ཏོག་ཆུང་ཀུ་ཅིག་འདི་བཀལ་ཏེ་ཡོད་དོ་མས་པ། ལགས། ང་བཅས་ཀྱི་ཧེ་མ་གི་པར་རྙིངམ་འདི་ཚུ་མཇལཝ་ད། ལགས། ཏེ་འདི་འབདཝ་ད་ལུ་ཨ་ནི་མི་གིས་བཞེངས་པའི་སྐབས་ལུ་ཏེ་གཅིག་ཁར་བཞེངས་ད་ནུག་པ། ལགས། ཏེ་བར་ན་ཁོ་ལས་ལོག་འདི་ལྷ་ཁང་ཉམས་གསོ་ཞུ་བའི་སྐབས་ལུ་རོགས་སྤ་རོ་རྫོང་ཁག་གི་ཏེ་སྐུ་མགྲོན་ཐོག་ལུ་འབདཝ་ད་ལུ་ཁ་སླབ་འདི་ཚུ་ཐོན་སྦེ་སྦེ་གསེར་ཏོག་ཅིག་བཀལ་ད་ནུག། ལགས། ཏེ་ཨ་ནི་གསེར་ཏོག་འདི་ང་བཅས་ཀྱི་ཟངས་མདོག་དཔལ་རི་རྩ་བ་ལས་ར་ཉམས་གསོ་འབདཝ་ད་ལུ་ཏེ་འདི་གསེར་ཏོག་གཉིསཔོ་འདི་ར་ལོག་སྟེ་ར་ཡར་ཞུ་བཀལ་ཡི། ཏེ་འདི་ནང་ལུ་གཟུངས་ཐེབས་ཕར་མི་འོང་། ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་དོ་རུང་གཟུངས་ནོར་ཏེ་རྩ་ཆེ་དྲགས་ལེ་ཤ་ར་ནི་ནང་བཙུགས་ཅི། ཏེ་ཚེས་གྲངས་འདི་ང་བཅས་ཀྱི་དྲུག་ཚེས་10ལུ་བཀལ་ཡི་པ། ལགས། ཏེ་དེ་ལས་ཨ་ནི་གསེར་ཏོག་འདི་གཞུང་གྲྭ་ཚང་ནང་ལས་ཚེས་ལྔ་ལུ་སྦེ་བྱོན། ལགས། ཏེ་ཚེས་ལྔ་ལུ་སྦེ་གི་སྦེ་རོགས་འདི་ནང་རབ་གནས་ཁྲུས་གསོལ་གནང་སྦེ་སྦེ། ཏེ་དེ་ཚེ་ཡར་བཀལ་བའི་ཚེས་འདི་ཉིནམ་ཞག་གི་ར་འགོར་ཏེ། ཟངས་མདོག་དཔལ་རི་གི་གསེར་ཏོག་འདི་ ང་བཅས་གཞུང་གྲྭ་ཚང་གི་མཚན་ཉིད་སློབ་དཔོན་གྱིས་འབད་དབྱིན་ལོ་2015གི་དབྱིན་ཟླ་བདུན་པའི་གི་དབྱིན་ཚེས་21ང་བཅས་ཀྱི་གྲུབ་ཚད་གཞི་དང་འབྲེལ་ཏེ་གིས་འབད་ཡར་ལུ་བསྐྱལ་ཏེ་གིས་འབད་གནང་ཡི་ཟེར་ཞུ་ནི་སྦེ་ཨིན། ད་དེ་ལས་ནི་གི་ཤུལ་ལས་ཟངས་མདོག་དཔལ་རི་གི་ལཱ་ལྷག་འཕྲོ་ཚུ་ག་ར་མཇུག་བསྡུ་འབད་ཞིནམ་ད་ལུ་ནང་རྟེན་ཧེ་མ་ཕར་ཕྱི་ཁ་ལུ་བཞུགས་བཞག་མི་འདི་ཚུ་ལོག་སྟེ་གིས་ར་ཚུར་ཟངས་མདོག་དཔལ་རི་གསརཔ་ནང་ལུ་བཞུགས་ཏེ་གིས་འབད་ཞིནམ་ད་ལུ་2015གི་དབྱིན་ཟླ་དགུ་པའི་གི་དབྱིན་ཚེས་30ལུ་ཏེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་བྱོན་འབད་ཞིནམ་ད་ལུ་རབ་གནས་གནང་ཡི། འདི་གི་སྐབས་ལུ་ཟངས་མདོག་དཔལ་རི་ནང་ལུ་རོགས་རམ་སྦོམ་སྦེ་འབད་མི་ང་བཅས་རའི་མི་དབང་རྒྱལ་ཡུམ་གྱི་ཆ་རོགས་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཏེ་འདི་ནང་ལུ་འོང་འབད་ཞིནམ་ད་ལུ་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི། དེ་ལས་ཟངས་མདོག་དཔལ་རི་གྲུབ་འབད་ཞིནམ་ད་ལུ་རྒྱལ་ཡུམ་རིན་པོ་ཆེ་གི་བཀའ་དང་འཁྲིལ་ཏེ་གིས་སྦེ་ཐའི་ལེནཌ་ལས་ཨམ་སུ་པ་ཝོན་པུ་ཡི་ལམ་སམ་མོ་ར་ཡར་ལུ་འོང་། ཏེ་མོ་དང་གཅིག་ཁར་ལུ་རྒྱལ་ཡུམ་གྱི་སྐུ་ཚབ་སྦེ་སྦེ་ཨ་ཞེ་པདྨ་ལྷ་སྒྲོན་དབང་ཕྱུག་མཆོག་གི་སྲསམོ་ཨ་ཞེ་སྐལ་བཟང་ཆོས་སྒྲོན་བཀྲ་ཤིས་ཡར་ལུ་བྱོན། དེ་ལས་ང་བཅས་ར་ཡར་ལས་འབད་མི་ཆ་ཁྱབ་ཀྱིས་ཏེ་ཡར་གྱི་ཟངས་མདོག་དཔལ་རི་གི་སྒྲུབ་སྡེ་འདི་ཚུ་ག་ར་ཁོང་ལུ་གཟིགས་ཕུལ་རྐྱབ་སྦེ་ཐོབ་ནི་འདི་གིས་ཏེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ཏེ་ཨམ་པུ་ཡི་མོ་ར་གནམ་མེད་ས་མེད་ཀྱི་ཉེ་རང་ནུག་ཟེར་ཞུ་ནི། Very beautiful now. So I pray for all of us to be born in the Zangbeto Pelri in the next life. Thank you. Nice to see you. We hope so. Nice to see you. Maybe at the bottom first. And thanks for your all supports. Thank you. Thank you. Thank you very much. Thank you so much for your བཀའ་དྲིན་ཆེ། རྟེན་འབྲེལ་གྱི་ཚུལ་ཙམ་ཅིག། ད་ཏེ་ལྷ་ཁང་ཨ་ནཱ་ལེགས་ཤོམ་སྦེ་མཇལ་ཚུགས་པ། ལགས། སྐུ་པར་རེ་ཞུ་བ་ཅིན་ཨ་ནཱ་ལས་གསལ་ཏོག་ཏོ་ཡོད། ལགས། ཨ་ནཱ་གི་འདི། ད་ང་བཅས་ཟངས་མདོག་དཔལ་རི་ལྷ་ཁང་འདི་ནཱ་ལས་གསལ་རི་རི་སྦེ་མཇལ་ཚུགས་པས་ལགས། ད་དེ་འབདཝ་ད་ཨ་ནི་ལྷ་ཁང་འདི་ད་ཡར་ལེ་ཤ་འདུག་པ་ལགས། ལྷ་ཁང་གཙོ་བོ་ངོ་མ་འདི་ད་དེ་ལས་སྦོ་ལོགས་ཁ་ལུ་ཡོད་མི་ཚུ་ག་ཅི་དང་ག་ཅི་ར་ཨིན་ན་ཨ་ནི་སྐོར་ལས་ཅིག་གསུང་གནང་མ་ཞུ། ད་ཨ་ནི་ཟངས་མདོག་དཔལ་རི་འདི་ང་བཅས་ཀྱི་རྩ་བ་ལས་མར་རྩེ་མོ་ཚུན་ཚོད་ཤུབ་ད་ཡོད་པ་ལགས། ལགས། ཏེ་མར་ལས་བྱམས་ལས་ཡར་སྦེ་ར་ཐུག་སྟེ་གིས་ཐོག་བྱམས་ཐོག་གསུམ་སྦེ་འོང་དགོ་པ་སྨོ་ཤིག་ལགས། ཏེ་ཧེ་མ་གི་འདི་འབདན་འདི་ཏེ་ང་བཅས་ར་མི་ནག་པའི་ཁྱིམ་བཟུམ་སྦེ་ཐོག་གཅིག་ལས་བརྒལ་མིན་ནུག་ཨ་ནཱ་གི། ཏེ་དེ་ལས་ལོག་ཤུལ་ལས་ས་ཡོམ་གྱིས་ག་འབད་ཞིནམ་ལས་ང་བཅས་ཀྱིས་མར་རྩ་བ་ལྷོད་ལྷོད་ཤུབ་སྦེ་མར་ལས་བཞོན་མི་གུ་ལས་ཏེ་ལྷ་ཁང་འདི་ར་ཐོག་གཉིས་སྦེ་སྦེ། ཏེ་དེ་ལས་ཡར་ཁྱིམ་ཐོག་གུ་ལས་ཐོག་གཉིས་སྦེ་མར་ལས་བྱམས་ཐོག་ཡར་བཀལ་འབད་ཞིནམ་ད་ཏེ་དང་པ་ར་ཡར་གྱི་གསེར་ཐོག་འདི། ཏེ་ཨ་ནི་གི་ཤུལ་ལས་གསེར་ཐོག་ཡར་གྱི་ནང་ལུ་ང་བཅས་ཀྱིས་ནེམ་ཆོས་འབྱུང་པ་ཏྲ་བཀལ། དེ་ལས་ཡར་ནང་ལུ་ཆུ་སྲིན་བཀལ། བྱ་ཁྱུང་འདི་ཚུ་བཀལ། དེ་ལས་ཨ་ནཱ་སྒོ་མ་རབ་གསལ་འདི་ཚུ་པ་ཏྲ་བཀོ་སྟེ་གིས་སྦེ་ཚུར་བཏོན། ཧེ་མ་ཨ་ནི་མི་ནག་པའི་ཁྱིམ་བཟུམ་སྦེ་སྒོ་ཅུང་ཡུདཔ་ཅིག་ལས་བརྒལ་མིན་ནུག་པ། ཏེ་དེ་ལས་མི་སྐོར་ར་རྐྱབ་ད་ལུ་སྦོ་ཏོ་མ་རིང་དོན་དག་ལས་བྱག་གུ་ལུ་མར་མ་རིང་དོན་དག་ལས་ང་བཅས་ཀྱིས་མར་སྟག་ཚང་དཔལ་ཕུག་ནང་བཟུམ་སྦེ་ཏེ་ལྕགས་ཀྱི་ནེ་མ་གིས་སྦེ་སྦེ་མི་སྐོར་ར་རྐྱབ་འགྱོ་བཏུབ་སྦེ་སྦེ་ཨ་ནི་སྦེ་བཟོ་ཡི། ཏེ་ཚུར་ཨ་ཐུར་གྱི་ཨ་ནི་ཁྱིམ་གདོང་རིམ་འདི་མར་འོག་ཐོག་གི་འདི་སོས་ཐབ་ཨིན། ལགས། ཏེ་འདི་གི་ལྟག་གི་འདི་དཀོན་གཉེར་བཞུགས་ས་ཨིན། དེ་ལས་ཨ་ནི་གི་སྦོ་ལོགས་ཁ་གི་ཁྱིམ་ཆུང་ཀུ་བྱག་གི་ཡོད་མི་འདི་དཀར་མེ་ཕུལ་ས་སྦེ། ད་ཕར་ནང་འཛུལ་དཀར་མེ་ཕུལཝ་ད་ལུ་ད་ནངས་པ་སྐུ་རྟེན་གསུང་རྟེན་ག་ར་དུ་པ་གིས་སྦེ་མར་འདི་ཀ་ཁ་འགྱོཝ་མས་པ། ཏེ་དེ་ལས་ཨ་ནཱ་གི་མཇལ་མི་གི་མཆོད་རྟེན་འདི་ཧེ་མ་ལས་ཀྱི་མཆོད་རྟེན་རྙིངམ་ཨིན། འདི་ང་བཅས་དཀྲོག་ར་མ་དཀྲོག། འདི་རུ་ཧོ་ཀ་ཧ་ཀ་ཧོ་ཀ་ཐོན་ཐོནམ་ཚུ་རྡོ་དང་ ཏེ་ས་གིས་སྦེ་བསུབ་ཀ་ར་ཅིག་ཕུལ་སྦེ་ཨ་ནི་སྦེ་བཞགཔ་ཨིན། ནཱ་གི་ཏེ་ཧེ་མ་ག་ཨིན་དོ་བཟུམ་སྦེ་ང་བཅས་ཀྱིས་བརྒྱ་དང་བཅུ་ཚད་བརྒྱ་ཚད་ག་ར་ང་བཅས་ཀྱིས་ཨ་ནི་སྦེ་ར་གཏོང་ཡི། ཨ་ནི་གི་ཏེ་ཨ་ནི་མར་ལས་ཡར་གྱི་རི་འདི་གི་རྩེ་འདི་ཨ་ནི་མས་པ། ཟངས་མདོག་དཔལ་རི་གི་ཨ་ནི་གི་ཏེ་ཨ་ནེམ་སྦེ། ད་ལྟ་མར་ཡར་ལྷོད་པའི་སྒང་ལས་ལྷ་ཁང་གི་རྒྱབ་ལུ་བྱག་ཡོད་པས། ནི་མགུ་ཏོ་གུ་ལུ་དཔག་བསམ་ལྗོན་ཤིང་གི་ཤིང་རུ་བྱག་གུ་ལུ་ཉམས་ཚད་ཆེ་ཏོག་ཏོ་སྦེ་ཤིང་ཧོམ་སྦེ་ཅིག་ལྟ་མ་མཇལ་ཚུགས་ང་བཅས་ཡར་ལུ། ད་རིས་བླམ་ནཱ་ལས་བྱོན་ནུག་པ་ཏེ། ཡ་ཟངས་མདོག་དཔལ་རི་ལུ་ད་རིས། ང་ཡང་ཡར་བྱོན་ནུག། ད་རིས་ཏེ་རྟེན་འབྲེལ་འགྲིག་འགྲིགཔ་བཟུམ་ཡར་སོ་ནུག། བླམ་ལེགས་ཤོམ་སྦེ་བཞུགས་ག། བྱོན་ཤིག། ནཱ་ཆ་རོགས་བི་བི་ཨེསི་ནང་ལས་ཕྱག་ལཱ་གནང་མི་བཀྲ་ཤིས། བྱོན་ཤིག་ཏེ་ལགས། ལགས་སོ། ད་ནཱ་ཟངས་མདོག་དཔལ་རི་ལྷ་ཁང་ནང་ལུ་ནཱ་ལྷ་ཁང་གི་རྫོང་དཔོན་ནཱ་སློབ་དཔོན་ཁྱོད་ར་ཨིན་མས། སློབ་དཔོན་དང་པ་ར་སློབ་དཔོན་ཁྱོད་ར་གི་མཚན་ཅིག། ངེའི་མིང་རྣམ་རྒྱལ་ཟེར་སླབ་ཨིན། ལགས་སོ། ད་སློབ་དཔོན་ཐུགས་ཚེ་རུང་ཡང་ད་ལྷ་ཁང་འདི་ནང་ལུ་རྟེན་གཙོ་བོ་དེ་ལས་དེ་མ་ཚད་པའི་གི་རྟེན་གཞན་ད་ག་ཅི་དང་ག་ཅི་ར་བཞུགས་ཏེ་ཡོད་ག་ཅིག་གསུངས་གནང་། ལགས་སོ། ཏེ་མ་པ་ནཱ་གཙོ་བོ་འདི་ཟངས་མདོག་དཔལ་རི་འབད་ནི་གཙོ་བོ་འདི་ར་གུ་རུ་ཨིན་ཟེར་ཞུ་ནི། ལགས་སོ། ཏེ་གུ་རུ་གི་གཡས་དང་གཡོན་ལས་མཁའ་འགྲོ་48དང་མནྡ་ར་བ་དེ་སྦེ་བཞུགས་ཏེ་ཡོད། ཏེ་ནཱ་གི་འདི་རྡོ་རྗེ་སེམས་དཔའ་ཨིན་ད། ལགས་སོ། རྡོ་རྗེ་སེམས་དཔའ། དེ་ལས་ཨ་ནཱ་ལུ་ཏེ་གཞན་མི་ཨ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་བཞུགས་ཏེ་ཡོད་པས་ལགས། ལགས་སོ། ཏེ་ཨ་ནཱ་སངས་རྒྱས་བྱང་ཆུབ་སྟོང་ཞལ་ཨ་ནཱ་ཚུད་དེ་ཡོད་པས་ལགས། སངས་རྒྱས་བྱང་ཆུབ་སྟོང་ཞལ། ལགས་སོ། དེ་ལས་ཨ་ནཱ་གི་མཆོད་རྟེན་བཞི་དང་ཨ་ཕ་གི་མཆོད་རྟེན་བཞི་ཆ་མཆོད་རྟེན་བརྒྱད་འབད་མི་ཅིག་ཡོད། ལགས་སོ། ད་ཨ་ནཱ་ལུ་ཚེ་ལྷ་རྣམ་གསུམ་ཡོད་པས་ལགས། ཏེ་རྒྱལ་ཡུམ་གྱི་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། དེ་ལས་ནཱ་ཞབས་དྲུང་འདི་ནཱ་གི་བཟོ་དཔོན་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། དེ་ལས་ནཱ་གཡོན་ཁ་ཐུག་གི་ ཏེ་ཚེ་བུམ་ཏེ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ལགས་སོ། ནཱ་གི་ཚེ་བུམ་འདི། ཏེ་ནཱ་ལུ་བོད་ཀྱི་གྲུབ་ཆེན་བརྒྱད་དང་ཕ་ཡུལ་སློབ་དཔོན་ཆེན་པོ་བརྒྱད་ཡོད་པས་ལགས། འདི་ནང་དེ་ལས་ཏེ་ནཱ་གི་འདི་ང་བཅས་ནཱ་གི་སྲུང་འཁོར་བཟུམ་ཅིག་སྦེ་ཨིན་ལགས། ཞིང་སྐྱོང་ཟེར་མཁའ་འགྲོ་མ་ཨིན་ལགས། ཚེ་རིང་ཅན་ང་ཚོ། ཏེ་ནཱ་གི་ཕུརཔ་འདི་རྒྱལ་ཡུམ་གྱིས་སྦེ་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་ཕུརཔ་འདི་ང་བཅས་ནཱ་ཟངས་མདོག་དཔལ་རི་ལུ་ཏེ་སྐུ་འདི་ཚུ་ག་ར་ཚངམ་སྦེ་འདུག། ཕུརཔ་ཅིག་མིན་ནུག་ཟེར་ཏེ་གིས་སྦེ་ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ཏེ་ཕུརཔ་ཅིག་བཞེངས་དགོ་པས་ཟེར་བཀའ་གནང་སྦེ་ཏེ་ང་བཅས་ར་ཕར་བྱེ་མའི་ནང་ལུ་སྦེ་བཞེངས་ཡི། ཟངས་གསེར་གྱི་སྦེ་ཕུར་གསུམ་སྦེ། ཏེ་ནཱ་ཟངས་མདོག་དཔལ་རི་ཟེརཝ་ད་ལུ་ཏེ་ཡི་དམ་ངོ་མ་འདི་ཅིག་ཕུརཔ་འདི་ཁག་ཆེ་ཟེར། ཏེ་ཨ་ནི་བཞེངས་འབད་ཞིནམ་ད་ཏེ་ཁ་ཙ་ཁ་ཉིནམ་ནཱ་བཞུགས་ཏེ་གིས་སྦེ་བསྐྱལ། ད་ཨ་ནི་ཕུར་པའི་སྐུ་འདི་མར་ལས་ནཱ་གདན་འདྲེན་ཞུཝ་ད་ལུ་ནམ་འབག་དགོ་ཨིན་ག། ཏེ་ག་དེ་སྦེ་གདན་འདྲེན་ནཱ་ཞུ་སྟེ་གདན་འདྲེན་ཞུ་སྟེ་སྦེ་ནཱ་ལྷ་ཁང་ནང་བསྐྱལ། ད་འདི་དང་པ་ར་འདི་སྐུ་འདི་ཞུ་སྟེ་གིས་སྦེ་བཞེངས་ཚརཝ་ཅིག་ཕར་ཡུམ་གྱི་མུ་སྟེགས་ཚང་གི་གཟིམ་ཅུང་ནང་ལུ་ཞུ་སྟེ་གིས་སྦེ་དགུང་ཞག་གཅིག་ཕར་བཞག་ཅི། ཏེ་ཕུ་ནང་ལུ་བཞུགས་པའི་སྐབས་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་མར་བཞུགས་རབ་གནས་འདི་ཚུ་གནང་། ཏེ་ཡུམ་མོ་ར་གིས་ཏེ་འདི་ནང་ལུ་གཟུངས་འདི་ཚུ་དང་རབ་གནས་ག་ར་གནང་འབད་ཞིནམ་ད་ཏེ་ནི་ནངས་པ་དབྱིན་ཟླ་བདུན་པའི་གི་དབྱིན་ཚེས་19ལུ་ཏེ་ང་བཅས་ཕར་ལས་ཞུ་སྦེ་མར་རམ་ཐང་ཁ་ལྷོད་ལས་སྣུམ་འཁོར་ནང་ཏེ་རམ་ཐང་ཁ་ལས་ཏེ་མར་ལས་ལྕགས་ཅིག་འདི་གིས་སྦེ་ཕོ་ཞག་10གི་སྒོ་རྩ་ཡི་རྩ་ཡི་ཏེ་མར་ལས་སྦེ་ནཱ་ལྷོད་ལས་ཡུདཔ་ཅིག་ང་བཅས་ཆུ་ཚོད་3དེ་ཅིག་འགོར་ཅི། ཏེ་འདི་ནང་བཞུགས་སྦེ་ཏེ་འབད་བའི་སྐབས་ལུ་ཏེ་ནཱ་ལས་མར་གསེར་སྦྲ་འདི་ཚུ་དང་ག་ར་ཏེ་མགུ་འདྲེན་འདི་ནཱ་སྟག་ཚང་ལམ་གྱིས་སྦེ་མཛད་སྦེ་ཏེ་དེ་ལས་ནི་གི་རབ་གནས་འདི་ཚུ་ཡང་སྟག་ཚང་ལམ་གྱིས་མཛད་སྦེ་ཨ་ནེ་སྦེ་འབད་ཡི། Good morning, morning, Captain. གཤོག་པ་ཕུ་སྟོན་གཤོག་པ། གཤོག་ཆུང་མེ་གཤོག་གཤོག་ཆུང་མེ། ཨ་ནི་ཨ་ནི། ལས་སྦེ་ད་ནཱ་ཞལ་འདི་དེ་ཁར་བྱ་སྤྲེལ་རིན་པོ་ཆེ་གིས་སྦེ་བཞེངས་གནང་གནངམ་མས། ལགས་སོ། ལས་སྦེ་ད་ལྡེབས་རིས་འདི་ཚུ་ག་དེ་སྦེ་སྨོ་ལགས། ལྡེབས་རིས་ཚུ་ཧེ་མ་གི་རྙིངམ་ར་ཨིན་ན་གསརཔ་བཞེངས་བཞེངསམ་ཨིན་ན། ལྡེབས་རིས་འདི་ཚུ་ག་ར་རྙིངམ་ར་ཨིན་ལགས། ལགས་སོ། ཏེ་ནཱ་གི་ལྷ་ཁང་ཉམས་གསོ་ཞུ་བའི་སྐབས་སུ་ལུ་ཏེ་ཨ་ནི་ག་ར་མར་ཉམས་གསོ་ཞུཝ་མས། ཏེ་ཕར་ལས་མགོན་སྐལ་བཟང་ཆོས་སྒྲོན་དབང་ཕྱུག་གིས་སྦེ་ཕར་ལས་ཚུར་ལྷ་རིསཔ་ཐིམ་ཕུག་ལས་ཚུར་ལྷ་རིསཔ་བཏང་སྟེ་གིས་སྦེ་ཏེ་ཨ་ནཱ་ཉམས་གསོ་ཞུ་སྦེ་ཨ་རྟག་ག་ཨིནམ་བཟུམ་སྦེ་བཞག་སྟེ་ཡོད་པས་ལགས། ལགས་སོ། དེ་ནང་དེ་ཉིད་ལས་ ད་ག་ཅི་དང་ག་ཅི་ར་སྨོ་ལགས། དེ་ཚུ་གསུང་གནང་པ་ཅིན། ལགས་སོ། ལྡེབས་རིས་ནང་ལུ། དེ་ནང་དེ་ཉིད་ལས་ནཱ་གི་ཟངས་མདོག་དཔལ་རི་གི་ལྡེབས་རིས་ནང་ལས་རྩ་ཆེ་ཤོས་དེ་ར་ཨ་ནི་ཨིན་པས་ཟེར་ཞུ་ནི་ལགས། ལགས་སོ། ཏེ་ནཱ་གི་བདེ་བ་ཅན་གྱི་ཞིང་བཀོད་དང་ཏེ་ཟངས་མདོག་དཔལ་རི་གི་ཞིང་བཀོད་ཨ་ནི་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཡོད་ཟེར་ཞུ་ནི། ལགས་སོ། ལགས་སོ་ལགས། ད་ནཱ་ཟངས་མདོག་དཔལ་རི་ལྷ་ཁང་འདི་ཉམས་གསོ་ཞུཝ་ད་ལུ་ད་ནཱ་གི་ལཱ་འདི་ཚུ་ཏེ་ད་དེ་ལས་འགོ་འདྲེན་འཐབ་འབད་མི་ལཱ་དཔོན་ནཱ་ཨིན་མས། ཏེ་དང་པ་ར་ནཱ་ལཱ་དཔོན་གྱི་མིང་དེ་ལས་ནཱ་ལཱ་འགོ་བཙུགསཔ་ད་ག་ཅི་ག་ཅི་ར་འབད་ག་ཅིག་ ལགས་སོ། སླབ་གནང་། ཐུགས་བདེན་པས། ད་ང་ར་འདི་མིང་ནི་རྡོ་རྗེ་ཟེར་སླབ་ཨིན་ལགས། ལགས། ཏེ་རྡོ་རྗེ་ཟེར་སླབ་ཨིན། མར་སྟག་ཚང་ལུ་ཡང་ཏེ་ང་གིས་ལོ་ལྔ་ཕྱག་ཞུ་སྟེ་མར་གྱི་སྟག་ཚང་གི་ལཱ་འདི་འགོ་འདྲེན་ང་གིས་འཐབ་ཅི་ལགས། ཏེ་ང་ལུ་བཀའ་གནང་དོ་སྦེ་ཏེ་ང་གིས་ནཱ་འགོ་འདྲེན་འཐབ་ཅི་ལགས། ལགས། ཏེ་འཐབ་སྟེ་གིས་ཏེ་ད་ལེགས་ཤོམ་སོང་ཡི། ཏེ་དེ་སྦེ་སོང་སྟེ་གིས་ང་བཅས་ནཱ་ལཱ་འགོ་འདྲེན་འཐབ་ནཱ་གི་གཡོག་ཚུ་པུ་ར་འབད་ཚར་ཞིནམ་ལས་ཏེ་ད་ང་བཅས་ཨ་ནི་དོང་ཁུ་འདི་སྔོན་མ་ཡར་ནོར་རྫས་ཨིན་ལགས། ལགས། ནོར་རྫས་སྦེ་ཏེ་ད་ཕྱི་ལས་ཕྱི་སྟོན་དགོ་པའི་རྒྱུ་འདི་ང་བཅས་ག་ཅི་སྨོ་ཟེར་བ་ཅིན་ཨ་ནི་དོང་ཁུ་འདི་ཕར་ནོར་ནང་འབདཝ་ད་ལུ་ཏེ་ད་ལོ་གཅིག་ལུ་ཚར་གཅིག་འགྱིབ་མི་མི་ཐོན་མས་པ་ལགས། ལགས། ད་ཨ་ནི་འབདཝ་ལས་བརྟེན་ཏེ་ཏེ་ང་བཅས་འདི་ནཱ་ཕྱི་ཁར་བཏོན་པ་ཅིན་ཏེ་ད་ཉིནམ་རེ་ལུ་ཚར་རེ་ཚར་རེ་འགྱིབ་ཚུགས་པས་ཟེར། ཏེ་ང་བཅས་དོང་ཁུ་འདི་ཨ་ནི་སྦེ་ཕྱི་ཁར་བཏོན་བཏོནམ་ཨིན་ལགས། དོང་ཁུ་འདི་ཧེ་མ་ལས་འདུག་ག་ལགས། དོང་ཁུ་འདི་ད་ཨ་ནི་སྔོན་མ་ལས་ཡོད་ལགས། སྔོན་མ་ལས་ཡོད་དགོ་མི་འདི་བྱ་བྲལ་རིན་པོ་ཆེ་གིས་ནཱ་གི་11ཞལ་འདི་དང་དོང་ཁུ་འདི་རུང་བྱ་བྲལ་རིན་པོ་ཆེ་གིས་བཞེངས་བཞེངསམ་ཨིན་ལགས། བྱ་བྲལ་རིན་པོ་ཆེ་གིས་སྟབས་གཅིག་ཏུ་བཞེངས་ཏེ་ནཱ་གི་དང་མར་གྱི་འདི་གཅིག་ཁར་བཞེངས་ཏེ་སྔོན་མ་དོང་ཁུ་འདི་ཡར་ནོར་རྫས་ཨིན་པས་ལགས། ལགས། ཨ་ནི་ཅིག་སྦེ་བརྗོད་བརྗོདཔ་ཨིན་ལགས། ད་ཨ་ནི་འབདཝ་ད་ནཱ་ལྷ་ཁང་གི་མཐའ་འཁོར་ད་ཨ་ཕ་སྒོ་རའི་སྒོ་ཆུང་ཀུ་ཅིག་འདུག། ཨ་ནཱ་མཆོད་རྟེན་ཆུང་ཀུ་ཅིག་འདུག། འདི་ཚུ་ག་ཅི་ཨིན་ན་ག་དེ་སྦེ་ཨིན་ན་ཅིག་ལགས། ད་འདི་ཨ་ནི་མཆོད་རྟེན་འདི་རུང་སྔོན་མ་དཔོན་སློབ་ཧཱ་པ་སྔོན་མ་དང་པོ་ནཱ་གི་ལྷ་ཁང་ཉམས་གསོ་སྔོན་མ་ཞུ་བའི་སྒོ་ལས་ར་ཨ་ནི་མཆོད་རྟེན་བཞེངས་ཏེ་འདུག་ལགས། ཏེ་སྒོ་ར་སྒོ་འདི་སྔོན་མ་ལྷ་ཁང་མེ་ཆེན་མ་བཞེངས་པའི་སྔོན་མ་འདི་དང་པོ་ལུ་འདུག་ལགས། འདི་འདི་གོ་ང་བཅས་ཆུང་སུ་ཅིག་སྦེ་འོངམ་ད་མཐོང་ཅི། ཏེ་དེ་ལས་སྐབས་ལས་མེ་ཆེན་བཞེངས་ད་ཞིནམ་ལས་ད་འདི་རམ་ཡར་སོང་སྦེ་འདི་ལུ་བཅོ་ཁ་ཡང་མ་རྐྱབ། ཏེ་ད་དུས་ཅི་ང་བཅས་ལོག་ཤུལ་མ་རྐྱབ་པའི་སྒོ་ལས་ཏེ་འདི་ད་སྒོ་ར་མེད་པ་ཅིན་མེདཔ་བཞག་ཡ། ཏེ་སེམས་ཅན་ནང་ན་འཛུལ་མ་ཚུགསཔ་ང་བཅས་ཀྱིས་ད་འདི་བཟོ་སྟེ་གིས་གསརཔ་སྦེ་ལོག་སྟེ་བཟོ་སྟེ་མ་པ་དང་པོ་ཡོད། དང་པོ་གི་ཤུལ་ལུ་ད་ལྟོ་ང་བཅས་བཟོ་སྟེ་ཡོད་ལགས། ཏེ་ཨ་ནི་འོག་ལུ་མར་ཨ་ནི་ཆབ་གསང་ཅིག་ཡོད་ལགས། ཏེ་སྔོན་མ་འབད་བ་ཅིན་ཆབ་གསང་འདི་ཨ་མར་རྒྱབ་ལས་མར་ཕར་མར་ག་ག་འབད་འབད་ཨ་ནི་སྦེ་ཨིན་པས། ཏེ་གནམ་མེད་ས་མེད་ལྷོ་སྒོ་བཙོག་པ་ཆགས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་དེ་ལས་ང་བཅས་ཆབ་གསང་འདི་ད་ཨ་ནི་ཁར་བཏོན་དྲི་མ་མ་མནམ་སྦེ་བཟོ་ཡི་ལགས། ཨ་ནི་སྦེ་བཟོ་ཡི་ལགས། ལྷ་ཁང་འདི་ཉམས་གསོ་ཞུཝ་ད་ལུ་བཟོ་གི་ལཱ་འབད་མི་བཟོ་དཔོན་འདི་ག་ཨིན་ན་ལགས། ནཱ་གི་བཟོ་འདི་བཟོ་དཔོན་འདི་མིང་ལུ་རིག་པ་རྡོ་རྗེ་ཟེར་སླབ་ཨིན་ལགས། ལགས། ཁོ་ལུ་བཟོ་དཔོན། ཏེ་ཁོ་སྔོན་མ་ཁོ་ལཱ་ལུ་ཉམས་མྱོང་དུམ་གྲ་ཅིག་འདུག། ཁོ་མར་རྒྱ་གར་ཏོག་ཁ་ཟེར་མི་ནང་ཁོ་གིས་བྱོན། ཏེ་མར་བོན་སྡེ་གི་ཨ་ནི་མཆོད་རྟེན་ཟུར་12འབད་མི་ཅིག་ཡོད། དེ་ཏེ་ཁོ་གིས་རིག་པ་རྡོ་རྗེ་གིས་བྱོན། ཏེ་དེ་ལས་ནཱ་གི་དེ་ཏེ་རུང་ཡུམ་གྱིས་ཁོ་ལུ་བཀའ་གནང་སྦེ་ཁོ་གིས་ཏེ་ནཱ་ཞུ་འོང་སྟེ་རིག་པ་རྡོ་རྗེ་ཟེར་སླབ་ཨིན་ལགས། ཁོ་རའི་མིང་ནི། ཁོ་ར་ཡུལ་འདི་འབད་བ་ཅིན་ཕར་པདྨ་དགའ་ཚལ་པདྨ་དགའ་ཚལ་མ་པ་བཀྲ་ཤིས་སྒང་ཚུ་ལས་ཨིན་པས། ད་ཨ་ནི་ཁོ་གིས་ཅིག་མཛདཔ་ཨིན་ལགས། ཏེ་མིང་འདི་རིག་པ་རྡོ་རྗེ། ཏེ་ནཱ་ཟངས་མདོག་དཔལ་རི་ཡུམ་རིན་པོ་ཆེ་གིས་ཏེ་རུང་ཟངས་མདོག་དཔལ་རི་བཞེངས་ནི་གི་རུང་གོ་སྐབས་གནང་ཞིནམ་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། ཏེ་ང་འདི་བཟུམ་ཅིག་ལཱ་འདི་ག་དེ་བཟུམ་ཅིག་མཇུག་བསྡུ་ཚུགས་ག་ཟེར་སྔོན་མ་འགོ་བཙུགས་ད་འདི་མནོ་བསམ་བཏང་མ་ཚུགས་ལགས། ད་རུང་དང་པ་བླམ་དཀོན་མཆོག་གསུམ་གྱི་སྐུ་དྲིན་ལས་དེ་ལས་གཉིས་པ་རུང་ཡུམ་རིན་པོ་ཆེ་གི་ཁོ་ར་གི་སྐུ་དྲིན་ལས་འབད་ཞིནམ་ལས་ཏེ་ཨ་ནི་བཟུམ་ཅིག་འདི་མཇུག་བསྡུ་སྒང་ལས་ཏེ་ང་གནམ་མེད་ས་མེད་སྐལ་བ་བཟང་ཟེར་ཞུ་ནི་ལགས། དེ་ནང་དོ་ལུ་ཏེ་ད་ལཱ་འགོ་བཙུགས་ཞིནམ་ལས་ཏེ་ཁོ་ར་གི་གོ་རིམ་བཞིན་དུ་སྦེ་ཡར་སོང་ལགས། ཅོ་ལགས་རོགས་ཁོ་ར་དེ་འབདཝ་ད་པར་འཆམ་ནང་ལུ་འབད་ནི་དེ་ཨ་ཙི་ཅིག་དཀའ་ངལ་ཐོན་སོང་ལགས། ནཱ་ག་ཅི་སྨོ་ཟེར་བ་ཅིན་ནཱ་གི་ས་འདི་ལ་ས་སྦེ་པར་ལེན་མི་བཏུབ་པས་ལགས། སྐབས་སྐབས་དེ་བཀོ་དགོ་པས། སྐབས་སྐབས་ག་ནི་སྦེ་རུང་པར་བཞག་ར་མི་བཏུབ་པས་ལགས། ག་དེ་ཅིག་འཆམ་རུང་ར་ཏེ་མི་གཅིག་གིས་ཉིནམ་གཅིག་ལུ་པར་སྒྲོམ་གཅིག་ལས་གང་མི་ཚུགས་ལགས། མི་ད་10དེ་ཅིག་འབད་བ་ཅིན་པར་སྒྲོམ་གཅིག་གང་ཚུགས་ནི་རྒྱས་ཤོས་ར་ཨིན་ལགས། དེ་ལས་ཏེ་ཡུདཔ་ཅིག་ཏེ་སི་ཌོ་ཏའི་སྒང་ལས་དེ་ལས་ཏེ་པར་མ་པ་ལས་འཆམ་མི་བཏུབ་ཏེ་ལགས། གནམ་མེད་ས་མེད་ནཱ་གི་ས་འདི་ལ་ས་གི་འབད་ཞིནམ་ལས་ཏེ་གེས་བཏུབ་པས་ལགས། ནཱ་འདི་ཨ་ནི་འབད་ཞིནམ་ལས་ཏེ་མ་པ་ལས་ཨ་ནི་འཆམ་མི་བཏུབ་པས་ལགས་པར་འདི་ཏེ། ཨ་ནི་ང་བཅས་ཀྱི་ཟངས་མདོག་དཔལ་རི་གི་རི་འདི་མ་པ་ལས་ཁོ་མར་ལས་རི་འདི་ཟངས་མདོག་དཔལ་རི་ངོ་མ་ར་སྦེ་བཞེངས་ཏེ་ཡོད་པས་ལགས། ཨ་ནི་བྱག་གི་གུ་ལུ་རི་ངོ་མ་བཞེངས་མི་འདི་གི་གུ་ལུ་ཏེ་ང་བཅས་ཀྱིས་འབད་བ་ཅིན་ལྷ་ཁང་གི་འབད་བ་ཅིན་ད་ཨ་ནི་གསེར་ཐོག་འདི་ཨ་ནི་མདའ་འདི་ཨིན་པས་ལགས། ད་ཨ་ནི་གུ་ལུ་ད་དཔག་བསམ་ལྗོན་ཤིང་འདི་ཨ་ནི་སྐྱེས་ཏེ་གིས་ད་ལོ་མང་ཉུང་ཙམ་འགྱོ་དོ། ད་ནི་ག་ལས་ར་སྐྱེས་ཏེ་ཡོད་ལགས་ཨ་ནི། ད་འདི་ཨ་ནི་གུ་ལས་ཡར་གནམ་མེད་ས་མེད་ཅིག་སྦོམ་ནི་མེད་མར་ཆུང་ནི་མེད་པར་ཨ་ནི་ལུ་འཇའ་གུ་མེད་པར་སྔོ་ཏོང་ཏོ་སྦེ་ར་སྡོད་བཏུབ་ལགས། ཨ་ནི་ང་བཅས་ནཱ་གི་དཔག་བསམ་ལྗོན་ཤིང་སྦེ་བརྩི་ཡོད་ལགས། ཨ་ནི་ལགས་ནཱ་གི་འདི་ལགས། གུ་རུ་རིན་པོ་ཆེ་ཁོ་ར་གི་ཐུགས་རྗེ་བྱིན་རླབས་དང་ལུང་བསྟན་བཟུམ་སྦེ་ཏེ་ཡུམ་གྱིས་དེ་རུ་ཅིག་རིན་མེད་སི་སི་སྦེ་བཀའ་གནང་སྦེ་མ་དངུལ་ཨ་ནི་ཚུ་གི་འབོར་ཆེ་ཏོག་ཏོ་གནང་སྦེ་ཏེ་ད་འགོ་ལས་མཇུག་ཚུན་ཚོད་ར་སྟབས་མ་བདེཝ་ག་ནི་ཡང་མེད་པར་ད་ཕྱི་སྒྲུབ་ནང་སྒྲུབ་སྦེ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཡུམ་རིན་པོ་ཆེ་གི་མཛད་པ་འཕྲིན་ལས་ལུ་མནོ་བསམ་བཏང་པ་ཅིན་ཏེ་བཏང་ཡང་མི་ཚར་ཡ་ཟེར། ད་ཅིག་ཞབས་ཏོག་ཞུ་མི་གི་དབང་དུ་བཏང་པ་ཅིན་ང་བཅས་སྟག་ཚང་རྐྱངམ་ཅིག་ར་མེན། ཟངས་མདོག་དཔལ་རི་ཟེར་མི་བཞེངས་བཞེངསམ་རྐྱངམ་ཅིག་མེན། འབྲུག་རྒྱལ་ཁབ་ལས་མཐའ་དབུས་མེད་པ་ལུ་བཞེངས་བཞེངསམ་གི་ལོ་རྒྱུས་ལ་ལུ་ཅིག་ལོ་རྒྱུས་གོ་ལ་ལུ་ཅིག་མིག་གིས་མཐོང་སྦེ་ཨ་ནི་སྦེ་འབད་འབདཝ་ཨ་ནི་འབད་ནི་དེ་གིས་ཏེ་ང་བཅས་བླམ་ཆོསཔ་ཁ་ཐུག་ལས་ང་བཅས་བསྟན་པའི་སྦྱིན་བདག་མི་དབང་འབྲུག་རྒྱལ་བཞི་པའི་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་ཟླ་བཞིན་རྒྱས། ཏེ་ད་ལྟོ་ཚུན་ཚོད་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དང་མཛད་བཞིན་དུ་འདུག། ད་ལས་ཕར་འབད་ས་ཅི་རུང་ཏེ་སངས་རྒྱས་ཀྱི་བསྟན་པའི་སྦྱིན་བདག་མཛད་དེ་སྦེ་ཡུན་རིངམོ་སྦེ་བཞུགས་ནི་གི་ཏེ་སྨོན་ལམ་ཡང་ནས་ཡང་དུ་ཡོད་ཟེར་ཞུ་ནི་ཨིན་ལགས། ང་བཅས་རའི་འབྲུག་ཆོས་ལྡན་གྱི་རྒྱལ་ཁབ་འདི་ནང་རྒྱལ་ཡུམ་སྐུ་བགྲེས་ཨ་ཞེ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་ལྷ་ཁང་མང་རབས་ཅིག་གསར་བཞེངས་གནང་ཡོདཔ་མ་ཚད་ལྷ་ཁང་དང་དགོན་སྡེ་དེ་ལས་སྒྲུབ་སྡེ་ཉམས་ཆག་ཤོར་མི་ལེ་ཤ་ཅིག་ཉམས་གསོ་ཞུ་གནང་ཡོད་མི་དེ་གིས་ང་བཅས་རའི་མི་སེར་ཚུ་དམ་པའི་ཆོས་འབད་ནི་གི་གོ་སྐབས་བཟང་པོ་ཐོབ་ཡོད་པའི་ཁར་རྒྱལ་ཁབ་ནང་ཞི་བདེ་བྱུང་ཡོད་མི་དེ་ཡང་མི་དབང་རྒྱལ་ཡུམ་མཆོག་གི་ཕྱག་ལཱ་ཚུ་གི་བྱིན་རླབས་ལས་བརྟེན་ཏེ་ཨིན་པས་ཟེར་ཞུ་ནི། ཏེ་ད་རིས་ང་ཡང་སྤ་རོ་སྟག་ཚང་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ཉམས་ཆག་ཤོར་ཏེ་རམ་ནི་གུ་ཐུག་སྟེ་ཡོད་མི་དེ་མི་དབང་རྒྱལ་ཡུམ་སྐུ་བགྲེས་མཆོག་གིས་ལོག་གསར་བཞེངས་གནང་སྟེ་གྲུབ་ཡོད་པའི་གི་ལྷ་ཁང་མཇལ་བར་ལྷོད་ཚུགས་མི་དེ་གིས་སྐལ་བ་བཟང་ཡི་ཟེར་ཞུ་ནི། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་ཏོག་ཏོ་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཤོས་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་ www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱད་ཁྲོལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པཱསི་ཏ་གཅིག་གི་གཞི་རྟེན་གོང་ཚད་འདི་དངུལ་ཀྲམ་150ཨིནམ་སྦེ་ཆ་བཞག། དེ་གུ་བཙོང་ཁྲལ་བརྒྱ་ཆ་20རྩིས་རྐྱབ་ད་དངུལ་ཀྲམ་30ཨིནམ་ལས་ཚོང་དཔོན་གྱི་ཧོངས་ལས་ ཨིན་པུཊ་ཊེགསི་ཀེ་རེ་ཌིཊ་གི་ལམ་ལུགས་ཡང་ཡོདཔ་ལས་ཅ་ཆས་དེ་ཚུ་གི་གོང་དེ་མར་འབབ་ནི་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Leg Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་60013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་11.5དང་འཁྲིལ་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་18ལས་སྤྱི་ཟླ་གསུམ་པའི་གི་སྤྱི་ཚེས་18ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་ཤ་ཡི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁུར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་མི་ཊར་40འབད་མི་Four Legged Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་60013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་གཉིས་པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17་སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས་སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཆུ་ཚོད་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་ཚར་གཅིག་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་ཚར་གཅིག་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ་ཡི། ཨིན་བེསཊ་བྷུ་ཊཱན་སམ་མིཊ་ཟེར་ཉིནམ་གཉིས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་ད་རིས་མཇུག་བསྡུ་དང་འབྲེལ་ལས་འགུལ་བརྒྱད་ནང་ལུ་མ་རྩ་གཞི་བཙུགས་འབད་མི་ཐོན་ཏེ་སྦེ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་ད་དུས་ཅི་འབད་རུང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། འབྲུག་ལུ་ཀེ་ན་ཌ་དང་ཀིའུ་བ། ཊར་ཀི་དང་མཱལ་དིབས། ཌེན་མཱརཀ་དང་ཨོསི་ཊྲི་ཡ། དེ་ལས་ཀ་ཊར་གྱི་སྐུ་ཚབ་ཚུ་གིས་ད་རིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ་ཡི། འབྲུག་ལུ་ཀེ་ན་ཌ་གི་སྐུ་ཚབ་འདི་ཀྲིས་ཊོ་ཕར་ཇོན་ཀུ་ཊར་ཨིནམ་ད་ཧུ་ཝཱན་ཀར་ལོས་མར་སན་ཨེ་གུ་ལེ་ར་འདི་འབྲུག་ལུ་ཀིའུ་བ་གི་སྐུ་ཚབ་ཨིན་མས། དེ་ལས་ཨ་ལི་མུ་རཱད་ཨེར་སོའི་འདི་འབྲུག་ལུ་ཊར་ཀི་གི་སྐུ་ཚབ་ཨིནམ་ད་མཱལ་དིབས་ཀྱི་སྐུ་ཚབ་འདི་ཤིའུ་ནིན་ར་ཤིད་ཨིན་མས། དེ་བཟུམ་སྦེ་ར་ཌེན་མཱརཀ་གི་སྐུ་ཚབ་འདི་རཱས་མུས་ཨ་བིལ་གཱརྡ་ཁྲིས་ཊེན་སན་ཨིནམ་ད་ཊོ་མཱས་མེན་སིན་འདི་འབྲུག་ལུ་སི་ལོ་ཝེ་ནི་ཡ་གི་སྐུ་ཚབ་ཨིན་མས། ཏེ་འབྲུག་ལུ་ཨོསི་ཊྲི་ཡ་གི་སྐུ་ཚབ་འདི་ཌོག་ཊར་རོ་བཱརཊ་ཟེཤ་ཨིནམ་ད་མོ་ཧ་མད་ཧ་སན་ཇ་བིར་ཨལ་ཇ་བིར་འདི་འབྲུག་ལུ་ཀ་ཊར་གྱི་སྐུ་ཚབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་འཇོམས་དབང་ཕྱུག་མཆོག་དང་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་65པ་དང་རང་དབང་གི་ཉིནམ་ཐེངས་35པ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། དུས་སྟོན་དེ་ཁར་ལུ་མི་དབང་སྐུ་འཁོར་རྣམས་དང་བློན་ཆེན་སྤྱི་ཚོགས་ཀྱི་འཐུས་མི་དང་གཞུང་གི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། དུས་སྟོན་དེ་དང་འབྲེལ་མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་འབྲེལ་གཞི་བཙུགས་འབད་དེ་སྦེ་ལོ་ངོ་43འཁོར་བའི་གི་དུས་སྟོན་ཡང་བརྩི་སྲུང་ཞུ་ནུག། དེ་མ་ཚད་འབྲུག་ལུ་ཀུ་ཝེཊ་གི་སྐུ་ཚབ་ཨ་དེལ་ཧུ་སེན་ཨལ་ཇ་ཛམ་གྱིས་འབྲུག་པའི་གི་འགོ་ཁྲིད་དང་ཟུང་ཕྱོགས་ཀྱི་མཐུན་འབྲེལ་དམ་ཟབ་ཡོད་མི་ལུ་གུས་བཏུད་ཡང་ཞུ་ཡོདཔ་ཨིན་མས། ཨམ་སྲུ་ཨ་ལུ་ཆགས་མི་དང་ཨ་ལུ་ལུ་ཨོམ་བྱིན་པའི་བསྒང་ཡོད་མི་ཏེ་ཨའི་ཚུ་གིས་དུས་རྒྱུན་གྱི་གསོ་བའི་གི་ཞབས་ཏོག་སྤྱོད་ནི་དང་ཨ་ལུ་ཉེན་སྲུང་དང་ལྡནམ་སྦེ་སྐྱེ་ནི་ཚུ་རྩིས་ཏེ་སྦེ་གོ་བརྡའི་ཤེས་ཡོན་སྤེལ་ཐབས་ལུ་གསོ་བའི་ལྷན་ཁག་གིས་འབྲུག་ལུ་ཡོད་པའི་གི་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་སྡེ་དང་གཅིག་ཁར་ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཐེངས་གཉིས་པ་འདི་འགོ་འདྲེན་འཐབ་ནུག། ཏེ་ལས་རིམ་འདི་ཡང་ད་རིས་ཐིམ་ཕུག་རྗེ་བཙུན་པདྨ་ཨའི་དང་ཨ་ལུའི་སྨན་ཁང་ནང་སྦེ་འགོ་འདྲེན་འཐབ་ཡོདཔ་ད་ཏེ་དེ་སྒང་ལུ་དམིགས་བསལ་གྱིས་ཨ་ལུ་གི་ཨོམ་དང་འབྲེལ་བའི་གི་ཤེས་ཡོན་སྤེལ་ནི་ནང་ལུ་གཙོ་རིམ་བཟུང་ཡོདཔ་ཨིན་མས། དྲི་བ་དང་པམ་ར་ད་རིས་ཀྱི་ལས་རིམ་འདི་ལས་བརྟེན་ཨ་ལུ་ཆགས་ཡོད་པའི་ཨམ་སྲུ་དང་ཨ་ལུ་ལུ་ཨོམ་བྱིན་པའི་བསྒང་ཡོད་མི་ཨའི་ཚུ་ལུ་ཁེ་ཕན་ག་དེ་སྦེ་ར་ཡོད་ག་ཟེར་ཅིག་ལགས། གཟུགས་ཁར་ཨ་ལུ་ཆགས་ཏེ་ཡོད་པ་ཅིན་ད་རིས་ཀྱི་ལས་རིམ་འདི་ལས་བརྟེན་ཏེ་ད་ཨོམ་བྱིན་ནི་གི་སྐོར་ལས་བསྟན་ཚུགས་ཀྱི་ས་གོ་ཅིག་ཡོད། ཨ་ནི་འབདཝ་ད་ཁོང་གིས་ཨོམ་ནངས་པ་གནངས་ཚེ་ཨ་ལུ་འདི་སྐྱེས་ཚར་བའི་ཤུལ་ལུ་ཨ་ལུ་ལུ་ཨོམ་ག་དེ་སྦེ་ཨོམ་བྱིན་དགོཔ་འདི་ག་ཅི་སྦེ་ཁག་ཆེཝ་ཨིན་ན། དང་པ་ར་ཨའི་གིས་ཨོམ་བྱིན་དགོཔ་འདི་ག་ཅི་སྦེ་ཁག་ཆེཝ་ཨིན་ན། གཉིས་པ་སླབ་ད་ཨོམ་བྱིནམ་ད་ཨོམ་བྱིན་ནི་དང་བསྟུན་ཏེ་མི་གིས་ད་ཨ་ལུ་ལུ་པོ་ཟི་ཤཱན་ལོ་ཨེ་ཊེཆ་མེནཊ་ཨ་ལུ་འདི་ག་དེ་སྦེ་བཟུང་དགོཔ་ཨིན་ན་ཨའི་ཁ་ཐུག་ལུ་བཞག་སྟེ་གིས་སྨོ། དེ་ལས་ཨོམ་འདི་ཁར་ག་དེ་སྦེ་ཚུདཔ་ཨིན་ན། དེ་ལས་ཨ་ལུ་འདི་ལུ་ཨོམ་ག་དེ་སྦེ་ཐོབ་དོ་ག་ཤེས་ནི་ཨིན་ན། ཨ་ནི་གི་སྐོར་ལས་ཁོང་གིས་སྦྱོང་བརྡར་བྱིན་འོང་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་ཁོང་ཚུ་ལུ་ཨ་ལུ་འདི་སྐྱེས་ཚར་བའི་ཤུལ་ལུ་ཁོང་གིས་ཨོམ་བྱིན་ནི་གི་སྐོར་ལས་ག་ཅི་ལོ་ཨོམ་བྱིན་ནི་གི་སྐོར་ལས་ཨ་ནི་ཅིག་ཐོབ་ཚུགས་པས་སྨོ་ལགས། དེ་ལས་ཨ་ལུ་འདི་སྐྱེས་ཚར་བའི་ཤུལ་ལུ་ད་ཟླཝ་དྲུག་ལངམ་ད་བཞེས་སྒོ་བྱིན་ནི་སྐོར་ལས་མི་ཤེས་པས་པ། ད་ཁོང་གིས་མང་ཤོས་ཅིག་གིས་ཨའི་དང་ཨ་པ་ཚུ་གིས་ཨ་ལུ་ལུ་བཞེས་སྒོ་ག་ཅི་ར་བྱིན་དགོཔ་ཨིན་ན་ག་དེ་སྦེ་བྱིན་དགོཔ་ཨིན་ན་མ་ཧེ་ག་དེ་སྦེ་བྱིན་དགོཔ་ཨིན་ན་ཨ་ནི་བཟུམ་མ་ཤེསཔ་ད་བྱིན་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན་མ་ཤེསཔ་ད་དོ་རུང་ཨ་ལུ་འདི་ལུ་ཕན་པ་ཅིག་མི་ཐོགས་པས་ཟེར་མནོ་སྟེ་གིས་ཁོང་གིས་ཨ་ལུ་གི་ནིའུ་ཊི་ཤཱན་གྱི་སྐོར་ལས་བཞེས་སྒོ་འབད་དེ་ར་ཨའི་འདི་ཚུ་ཁོང་ར་ལུ་ཨ་ལུ་ཡོད་པ་ཅིན་ཨ་ལུ་ལུ་སྤྲོད་པས། ཨའི་ཁོང་ར་ཨ་ལུ་མེད་པ་ཅིན་ཨ་ལུ་སྐྱེ་ནི་ཨིན་པ་ཅིན་ཁོང་ལུ་སྤྲོད་བཞེས་སྒོ་འདི་སྤྲོད་པའི་བཅུག་མས་པ་ལགས། ཨ་ནི་ལས་བརྟེན་ཏེ་ཁོང་གི་ཤུལ་ལས་ཨ་ལུ་འདི་ལུ་ཟས་བཅུད་ཅན་ག་དེ་སྦེ་བཟོ་ཅི་ན་བྱང་ཚུགས་པས་ཟེར་ཞུ་ནི་ལགས། ལགས་ལགས། ད་ནཱ་གི་ཉམས་མྱོང་ལས་འབད་བ་ཅིན་འདི་སྤྱིར་བཏང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་པའི་སྐབས་ལུ་ལགས། ད་ཟས་བཅུད་ཀྱི་ཐད་ཁར་སྨོ་ལགས། འཛོལ་བ་ག་ཅི་བཟུམ་ཅིག་ར་བཟོ་དོ་ག་ད་ཤེས་དགོཔ་ག་ཅི་ར་ཡོདཔ་ཨིན་ན་ཟེར་ཅིག་ལགས། ལགས་སོ། ད་སྤྱིར་བཏང་ཨའི་འདི་ཚུ་གིས་ག་ཅི་མནོཝ་མས་ཟེར་བ་ཅིན་ཨ་ལུ་འདི་སྐྱེས་སོང་ཅིག་ཨོམ་འདི་ལེ་ཤ་སྦེ་ཆུའི་ཀ་ལི་ནང་ལས་ཐོན་དོ་བཟུམ་སྦེ་ཐོན་དགོཔ་སྦེ་མནོཝ་མས་པ་ལགས། དེ་མེན་ཟེར་མོ་བལྟ་བར་འོང་མི་ཚུ་གིས་སླབ་མས་པ། དེ་སྔ་ངེའི་སྐབས་སུ་ལུ་ཨ་ནེ་སྦེ་ཐོན་དོ་སྨོ། ད་རེས་ཁྱོད་ཀྱིས་མིན་འདུག་ཟེར། ང་བཅས་སྐབས་སུ་ལུ་འདི་ཨོམ་སྦོམ་སྦེ་ཡོད། ཁྱོད་སྐབས་སུ་ལུ་ཨོམ་ཡང་ཆུང་ཀུ་མས། ཨ་ལུ་ངུ་སྟེ་ཨོམ་མི་ལང་མས། ཨ་ལུ་འདི་ལྟོཝ་བཀྱེས་ཏེ་ཟེར་བའི་ ཟེར་ཨ་ནི་ལས་བརྟེན་ཏེ་གིས་ཁོང་གིས་ཕོར་མུ་ལ་ཟེར་ལེག་ཊོ་ཇེན་ལོ་ད་ང་བཅས་ར་ཁྲོམ་ཁ་ལུ་ག་ཐོབ་མི་འདི་བྱིན་འགྱོཝ་མས་པ་ལགས། ཨེག་ཅུ་ལི་འབད་བ་ཅིན་ནི་ཁོང་ལུ་ཨོམ་མ་ཐོནམ་འདི་མི་སྲིད་ཟེར་ཞུ་ནི་ལགས། ཨ་ལུ་འདི་སྐྱེས་སོངམ་ཅིག་དུས་ཡུན་གྷན་ཊ་གཅིག་ནང་ལས་ཨོམ་བྱིན་ནི་འགོ་བཙུགས་ད་པ་ཅིན་ཨོམ་འདི་ཐོན་ར་ཐོན་འོང་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཨའི་ལ་ལུ་ཅིག་འབད་བ་ཅིན་ཨོམ་ཐོན་མ་བཏུབ་པའི་དཀའ་ངལ་བྱུང་དོ་ཡོདཔ་ཨིན་མས་པ་ལགས། ད་དེ་གི་ཐད་ཁར་ལུ་གསོ་བ་དང་ཡང་ཅིན་གཟུགས་ཁམས་འཕྲོད་བསྟེན་གྱི་གནས་སྟངས་ག་ཅི་ལས་བརྟེན་ཏེ་བྱུང་དོ་ག་ཟེར་ཅིག་ལགས། ལགས་སོ། མ་པ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨམ་སྲུ་འདི་ཨ་ལུ་སྐྱེ་ནི་འབད་ཚར་ཞིནམ་ལས་འདི་མ་པ་ལས་ར་ཨོམ་མ་ཐོནམ་འདི་མི་སྲིད་ཟེར་ཞུ་ནི་ལགས། མོ་ཨོམ་མ་ཐོན་ནི་ཨིན་པ་ཅིན་མོ་གཟུགས་འདི་རེ་ཌི་མེདཔ་ལས་བརྟེན་ཏེ་མ་པ་ལས་ར་གཟུགས་ཁར་ཨ་ལུ་ར་མི་ཆགས་ཟེར་ཞུ་ནི་ལགས། ཏེ་ཨ་ལུ་འདི་ཆགས་ཚར་ཞིནམ་ལས་ཆགས་པའི་ཉིནམ་ལས་འགོ་བཙུགས་ཏེ་མོ་གི་གཟུགས་ཀྱི་ཨོམ་བཟོ་ནི་གི་ཨ་ལུ་གཅིག་འབད་བ་ཅིན་གཅིག་ལུ་ལངམ་སྦེ་གཉིས་འབད་བ་ཅིན་གཉིས་ལུ་ལངམ་སྦེ་གཟུགས་ཨོམ་བཟོ་ནི་གི་གྲ་སྒྲིག་འབད་དེ་གིས་ཨ་ལུ་འདི་ཟླཝ་ཚང་ཚང་མོ་གི་ཨ་ལུ་ཨོམ་འདི་མ་པ་ལས་ར་ཐོན་འོང་ཟེར་ཞུ་ནི་ལགས། སོ་ད་ཅི་ཞུ་དོ་བཟུམ་སྦེ་མང་ཤོས་ཅིག་གིས་ཨོམ་མི་ཐོན་མས་ལེ་ཤ་སྦེ་ཐོན་དགོཔ་མནོ་ནི་འདི་གིས་ཨོམ་མི་ཐོན་མས་ཟེར་མནོ་མི་འདི་ཨ་ནི་མས། ཨོམ་འདི་དང་པ་ཨ་ལུ་སྐྱེ་བའི་ཉིནམ་ཚེ་ལེ་ཤ་སྦེ་འདི་མི་ཐོན་ལགས། ཉིནམ་གཉིས་གསུམ་དེ་ཅིག་འགོར་འོང་ཟེར་ཞུ་ནི་ལགས། སོ་ཨ་ནི་འབད་ནི་འདི་གིས་སྐྱེས་སོངམ་ཅིག་དུས་ཡུན་གྷན་ཊ་གཅིག་ནང་ལས་འགོ་བཙུགས་ཏེ་ཨོམ་བྱིན་ནི་འགོ་བཙུགས་པ་ཅིན་ཨོམ་མ་ཐོནམ་འདི་མ་པ་ལས་ར་མི་སྲིད། ཨ་ལུ་ཨོམ་དྲང་ཧིང་འདི་ང་བཅས་ཨ་ལུ་ངུ་མི་ལས་མི་བལྟ། ཨ་ལུ་ཆུ་ནང་ལས་གྱངས་ཁ་རྐྱབ་དགོ་ཟེར་ཞུ་ནི་ལགས། ལགས་ལགས། ད་དེ་བཟུམ་མའི་གནས་སྟངས་ཀྱི་སྐབས་ལུ་སྨོ་ལགས། ད་རྫས་སྦྱོར་ཡོད་པའི་ཨ་ལུ་གི་མཐུན་རྐྱེན་བཞེས་མི་ཚུ་གིས་ཡང་ཕན་ཐོགས་ག་ཟེར་ཅིག་ལགས་ཨ་ལུ་ལུ། ད་མ་པ་འདི་ང་བཅས་སྨན་ཁང་ནང་ལས་འདི་ག་དེ་དྲག་དྲག་ཅིག་ཨའི་གི་ཨོམ་ར་བྱིན་དགོ་པས་ལགས། མ་ད་པུ་ལས་ར་ང་བཅས་ཀྱིས་བཞེས་མི་ཀོམ་པི་ལི་མེནཊ་ག་ཅི་ལོ་ཕོར་མུ་ལ་ལོ་བཞེས་མི་ག་ཅི་བྱིན་ད་མ་བྱིན་ང་བཅས་འབད་བ་ཅིན་པི་རི་ལེག་ཊལ་ཕིཌ་ཟེར་སླབ་ནི་ཡོད་ལགས། ཨ་ལུ་འདི་ལུ་དང་པ་ར་སྐྱེས་སོངམ་ཅིག་འཛམ་གླིང་ནང་འགོ་དང་པ་ལྷོདཔ་ཅིག་ང་བཅས་འབྲུག་པའི་ལུགས་སྲོལ་འདུག་པ་ལགས། མར་བྱིན་དགོ་ལོ་ཆང་བྱིན་དགོ་ལོ་ཟེར། ཨ་ལུ་འདི་ཕྱུགཔོ་སྦེ་ཟ་དགོ་ལོ་ཟེར་བའི་ལོ་རྒྱུས་འདུག་པ་ལགས། སོ་དཔེར་ན་དང་ཕུ་གི་ལུགས་སྲོལ་གུ་བཀལ་ཏེ་ཨ་ནེམ་ཅིག་འདྲཝ་འདུག་འབད་བ་ཅིན་ཨ་ལུ་འདི་གིས་མ་ཞུ་བར་དང་པ་ར་ཕོཝ་ནང་ལས་མ་ཐོན་ལགས། ང་བཅས་མི་སྦོམ་བཟུམ་སྦེ་ཨལ་སར་ཟེར་ཐོན་ནི་ཡོད་ལགས། ནེ་ཀྲོ་ཊའི་ཛིང་ཨེན་ཊ་ཀོ་ལའི་ཊིས་ཟེར་སླབ་ཨིན། ང་བཅས་འབད་བ་ཅིན་ཨ་ལུ་འདི་ཆབ་གསང་ནང་ལས་ཁ་ལས་ཁྲག་བྱུང་ཆབ་གསང་ནང་ལས་ཁྲག་ཐོན་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ཀྱིས་རྩ་དང་པོ་ལས་ར་ཨའི་གི་ཨོམ་མ་གཏོགས་བཞེས་མི་བཞེས་དགོ་འདི་ག་ཅི་བྱིན་ནི་གི་ང་བཅས་ཀྱིས་མ་པ་ལས་ར་ང་བཅས་ཁ་ཐུག་ལས་འདི་རི་ཀོ་མེནཌ་མི་འབད་ཟེར་ཞུ་ནི་ལགས། ཨིན་བེསཊ་བྷུ་ཊཱན་སམ་མིཊ་ཟེར་ཉིནམ་གཉིས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་ད་རིས་མཇུག་བསྡུ་དང་འབྲེལ་ལས་འགུལ་བརྒྱད་ནང་ལུ་མ་རྩ་གཞི་བཙུགས་འབད་མི་ཐོན་ཏེ་སྦེ་གོ་བརྡ་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ལས་འགུལ་ཚུ་ཡང་འབྲུག་རྒྱལ་སྲིད་ཆུ་དང་ཏེ་ཤི་ཏ་གི་ཤ་མུ་གསོ་སྐྱོང་ཧི་མ་ལ་ཡན་ཨ་གར་ཤིང་དང་རའུ་བི་སོ་ནམ་ཞིང་ལཱ་དེ་བཟུམ་སྦེ་གིརིན་ནོ་ཝེ་ཤཱན་སེན་ཊར་དང་རྒྱ་གར་ཟ་ཁང་དེ་ལས་ཨ་ལན་ཅི་གི་ལས་འགུལ་ཚུ་ཨིན་མས། ལས་འགུལ་འདི་ཚུ་ཡང་ཐོན་ཁུངས་ཆེཝ་སྦེ་ཡོད་མི་དང་གནམ་གཤིས་དང་མཐུནམ་དེ་ལས་ཕྱིར་ཚོང་གི་འོས་འབབ་སྦོམ་ཡོདཔ་ཨིན་མས། བཀྲ་ཤིས་སྒང་ལུ་ཡོད་པའི་ཀོ་ཧྥུ་ཀུ་རྒྱལ་སྤྱིའི་ཚད་འཛིན་འདི་ཁོང་ར་གི་ལཱ་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་འཁྲིལ་ཏེ་སྦེ་འབད་ཡོད་པའི་ངོས་འཛིན་ལུ་Three Star GNS ཟེར་མི་གི་གྲུབ་འབྲས་ལག་ཁྱེར་ཐོབ་ནུག། ལག་ཁྱེར་འདི་ཡང་སྤྱིར་སྙོམས་ལུ་གྲུབ་འབྲས་ལེགས་ཤོམ་བཏོན་ཡོད་པའི་ངོས་འཛིན་ཅིག་ཨིནམ་ད་ལས་སྡེ་འདི་གིས་ཤར་ཕྱོགས་རྫོང་ཁག་བཞི་ལས་ཏེ་སྒོ་ནོར་གྱི་སྡེ་ཚན་19ལས་ཨོམ་ཚུ་ལེན་དོ་ཡོདཔ་ལས་ཁྱིམ་གུང་པ་1000དེ་ཅིག་ལུ་རྒྱབ་སྐྱོར་ཚུ་འབད་ཚུགས་ཏེ་སྦེ་འདུག། ཀོ་ཧྥུ་ཀུ་གི་ལས་སྡེ་འདི་གིས་དཔལ་འབྲུག་ཞིབ་འཇུག་ལྟེ་བའི་རྒྱལ་ཡོངས་བརྟག་ཞིབ་འབད་བའི་སྐབས་སྐུགས་ཚད་61%ཐོབ་ཡོད་མི་འདི་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་མཐུནམ་སྦེ་ཡོད་པའི་ངོས་འཛིན་བྱུང་ནུག། དེ་མ་ཚད་བརྟག་ཞིབ་དེ་ཡང་དཔལ་འབྲུག་ཞིབ་འཇུག་ལྟེ་བའི་ཚོང་འབྲེལ་གཞི་བཀོད་འོག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལས་བྱེདཔ་གི་དགའ་སྐྱིད་དེ་ལས་ཉིན་ལྟར་གྱི་ལཱ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་དགུ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་གྲུབ་འབྲས་དེ་སྦེ་ཐོན་མི་ལུ་བལྟ་བ་ཅིན་ལས་མིའི་ཕན་བདེ་དང་འཕྲོད་བསྟེན་དེ་ལས་དུས་ཚོད་ལག་ལེན་ཚུ་ལེགས་ཤོམ་སྦེ་ཡོད་པའི་བརྡ་མཚོན་ཅིག་ཨིན་མས། དེ་མ་ཚད་ལས་སྡེ་དེ་ནང་ལཱ་འབད་མི་ཚུ་གིས་ར་འབད་རུང་ལཱ་དེ་ལུ་སྤྲོ་བ་དང་ལཱ་འབད་སའི་ས་ཁོངས་ཡང་སྟབས་བདེ་ཏོག་ཏོ་ཡོདཔ་མ་ཚད་ལཱ་གཡོག་རྩ་བརྟན་དང་ལཱ་དང་སྒེར་གྱི་མི་ཚེའི་གནས་སྟངས་ཡང་འདྲ་མཉམ་སྦེ་སྐྱོང་ཚུགས་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་པ་དགུ་དང་བརྡ་མཚོན་46ཟེར་ཨ་ནི་གུ་གཞི་བཞག་སྦེ་དབྱེ་ཞིབ་འབད་དོ། ད་དབྱེ་ཞིབ་ཀྱི་དཔྱད་དཔེ་ཞུ་འདྲཝ་ཅིག་འབད་བ་ཅིན་ད་ལས་བྱེདཔ་འདི་ཚུ་ཁོང་ར་ཕར་ལཱ་འབད་སའི་གི་ས་གོ་ནང་ལས་གཞི་རྟེན་གྱི་མཁོ་ཆས་འདི་ཚུ་ག་དེ་སྦེ་འདུག་ག་བལྟ་དོ། དེ་བཟུམ་སྦེ་ར་ལས་སྡེ་འདི་གིས་དཔྱད་འབད་བ་ཅིན་ཚོང་དང་གཡོག་གི་གོ་སྐབས་འདི་ཚུ་ཡང་ཕར་གཡུས་སྒོ་ནང་གི་མི་སེར་འདི་ཚུ་ལུ་ཕུལ་ཏེ་ཡོད་ག་མེད་ག་ཨ་ནི་ཡང་བལྟ་ནི་ཡོད། ཨིན་རུང་བརྟག་ཞིབ་དེ་དང་འཁྲིལ་བ་ཅིན་ལས་སྡེ་སྐྱོང་བཞག་གི་ལམ་ལུགས་དང་རང་བཞིན་གནས་སྟངས་དང་མཐུན་པའི་བྱ་སྒོའི་ལམ་ལུགས་འདི་ཡར་དྲག་གཏང་དགོཔ་སྦེ་ཨིནམ་ད་དམིགས་བསལ་གྱིས་ར་སླར་འབྱུང་ནུས་ཤུགས་ལག་ལེན་དང་ཕྱགས་སྙིགས་འཛིན་སྐྱོང་ཚུ་གི་ཐད་ཁར་ཨིན་མས། ཏེ་ལས་སྡེའི་འགོ་དཔོན་ཚུ་གིས་འབད་བ་ཅིན་དེ་སྦེ་ངོས་འཛིན་ཐོབ་མི་འདི་གཟེངས་བསྟོད་དང་འགན་ཁུར་སྦོམ་ཅིག་ཨིནམ་སྦེ་བཤད་ཅི། དེ་མ་ཚད་ཤུལ་མའི་ཟླཝ་དྲུག་གི་ནང་འཁོད་ལུ་ལས་སྡེ་དེ་གིས་སྐྱོང་བཤགས་དང་སྙན་ཞུ་ཡར་དྲག་གཏང་ནི་དང་ལོ་གཅིག་ནང་ཕྱགས་སྙིགས་འཛིན་སྐྱོང་འབད་ནིའི་དོན་ལས་རང་བཞིན་གནས་སྟངས་འཛིན་སྐྱོང་གི་ལམ་ལུགས་ཚུལ་མཐུན་ཅིག་འགོ་བཙུགས་ནི་སྦེ་འདུག། ཏེ་སྤྱི་ལོ་2021ལུ་གཞི་བཙུགས་འབད་མི་ལས་ཚུར་ཀོ་ཧྥུ་ཀུ་ལས་སྡེ་རྩིས་ཏེ་ལས་སྡེ་ལྔ་གི་ངོས་འཛིན་ལག་ཁྱེར་འདི་ཐོབ་ཡོདཔ་ཨིན་མས། དེ་མ་ཚད་དེ་སྦེ་ངོས་འཛིན་ཐོབ་མི་ལས་སྡེ་ཚུ་གིས་ར་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ནི་ནང་ལྷན་ཐབས་འབད་ཚུགས་པའི་རེ་བ་ཨིན་མས། ཏེ་ལག་ཁྱེར་འདི་ལོ་གཉིས་ཀྱི་རིང་ཆ་གནས་ཡོདཔ་ད་དེ་གི་ཤུལ་ལས་དོ་རུང་ར་ཡར་དྲག་གི་དོན་ལས་བརྟག་ཞིབ་ཚུ་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་ད་དུས་ཅི་འབད་རུང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ཡང་ན་ཧིང་བརྒྱ་ཆ་8མ་ལངམ་ཅིག་གིས་ཡར་སེང་སོང་ཡོདཔ་ད་དུས་ཅི་བརྒྱ་ཆ་7དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དངུལ་རྩིས་ལྷན་ཁག་གི་སྙན་ཞུ་དང་འཁྲིལཝ་ད་ལུ་ཏེ་དཔལ་འབྱོར་ཡར་དྲག་འདི་ཡང་ཡུན་བརྟན་དང་སྲ་བརྟན་སྦེ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ན་ཧིང་རྒྱལ་ཁབ་ནང་དཔལ་འབྱོར་བརྒྱ་ཆ་8.7གྱིས་ཡར་སེང་འགྱོ་ཡོདཔ་ཨིན་མས། དེ་ཡང་ལས་སྡེ་ཁག་གིས་གྲུབ་འབྲས་ལེགས་ཤོམ་བཏོན་མི་དང་འཛམ་གླིང་ཞི་བདེ་སྨོན་ལམ་ཆེན་མོ་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཚུ་བརྩིས་ཏེ་གཞན་མི་རྒྱལ་ཡོངས་ཀྱི་ལས་རིམ་ཚུ་ལེ་ཤ་ཅིག་ར་འགོ་འདྲེན་འཐབ་མི་ལུ་བརྟེན་ཨིན་མས། དུས་ཅི་འབད་བ་ཅིན་གཙོ་བོ་ར་ལྟ་བཤལ་དང་གློག་མེ་དེ་ལས་བཟོ་སྐྲུན་དང་ལཱ་གཡོག་ལས་བརྟེན་དཔལ་འབྱོར་ཡར་དྲག་བཏང་ཚུགས་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ན་ཧིང་རྒྱལ་ཁབ་ནང་ལྟ་བཤལཔ་181,081ལྷགཔ་ཅིག་འོང་ས་ལས་རྒྱལ་སྤྱིའི་ལྟ་བཤལཔ་གི་གྱངས་ཁ་ཡང་ནད་ཡམས་ཀྱི་ཧེ་མ་བཟུམ་སྦེ་ར་འོང་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་འོང་མི་ཡང་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོདཔ་སྦེ་ཨིནམ་ད་སྤྱིར་བཏང་ལུ་ལྟ་བཤལཔ་འོང་མི་དེ་བརྒྱ་ཆ་28གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ན་ཧིང་ནུས་ཤུགས་ལས་སྡེ་ནང་ལས་གློག་ཤུགས་བཏོན་ནི་དེ་བརྒྱ་ཆ་36.2གིས་ཡར་སེང་སོང་ཡོདཔ་ད་དེ་ཡང་གཙོ་བོ་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ཨིན་མས། དེ་དང་གཅིག་ཁར་དུས་ཅི་ཡང་ནུས་ཤུགས་ལས་བརྟེན་པའི་འོང་འབབ་ཡར་སེང་འགྱོ་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དེ་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྩིས་ལོ་2025དང་26ལུ་ནང་འཁོད་ཀྱི་འོང་འབབ་དེ་དངུལ་ཀྲམ་ཐེར་འབུམ་79མ་ལངམ་ཅིག་ལུ་ལྷོད་པའི་རེ་བ་ཡོདཔ་སྦེ་བཀོད་ནུག། ཏེ་གཞུང་གི་འོང་འབབ་ཡང་ཡར་སེང་འགྱོ་མི་དང་འབྲེལ་ཟད་འགྲོ་གཏང་དགོཔ་ཡང་མང་སུ་ཐོན་ནི་བཟུམ་ཅིག་ཡོདཔ་ད་དེ་ཡང་ཡོངས་བསྡོམས་ལུ་ཟད་འགྲོ་དངུལ་ཀྲམ་ཐེར་འབུམ་122ལྷགཔ་ཅིག་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཟད་འགྲོ་གཏང་དགོཔ་ཡར་སེང་དེ་ཡང་སློབ་ཕྲུག་ཚུ་གི་ལྟོ་ཕོགས་དང་གཅིག་ཁར་ས་གནས་གཞུང་དང་ལས་འགུལ་སྦོམ་ཚུ་ནང་མ་རྩ་བཙུགས་མི་ལས་བརྟེན་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྐྱབ་པའི་བསྒང་ཡོད་མི་གློག་མེ་དང་གཞི་རྟེན་མཐུན་རྐྱེན་གྱི་ལས་འགུལ་དེ་ལས་སྒེར་གྱི་བཟོ་སྐྲུན་ལས་འགུལ་ཚུ་ལས་བརྟེན་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་མི་མང་བུ་ལོན་དེ་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་110ལས་ལྷགཔ་སྦེ་སྡོད་ནི་བཟུམ་ཅིག་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཚུ་ལས་བརྟེན་ཨིན་མས། དེ་དང་གཅིག་ཁར་ཕྱིའི་མ་དངུལ་གསོག་འཇོག་དེ་ཡུ་ཨེསི་ཌོ་ལར་ཐེར་འབུམ་3.1ལྷག་སྟེ་འགྱོ་ནི་བཟུམ་ཅིག་ཡོད་པའི་ཕོ་རྩིས་དཔག་ཡོདཔ་ད་མ་དངུལ་དེ་གིས་རྒྱལ་ཁབ་ཀྱི་ནང་འདྲེན་དང་དཔལ་འབྱོར་གྱི་དོན་ལུ་ཟླ་ངོ་34དེ་ཅིག་ལང་ཚུགས་ནི་ཨིན་མས། ཨིན་རུང་ཕྱིར་ཚོང་གོང་འཕེལ་དེ་དེ་ཅིག་ར་མི་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་འོང་འབབ་ཁྲལ་གྱི་ལམ་ལུགས་གསརཔ་དེ་ལས་བརྟེན་མི་སེར་ཚུ་ལུ་དངུལ་འབྲེལ་གྱི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་དེ་དུམ་གྲ་ཅིག་མར་ཕབ་སོང་ཡོད་རུང་ན་གཞོན་ལཱ་གཡོག་མེད་པའི་གནས་སྟངས་དེ་ཚ་གྱང་ཅན་ཅིག་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ད་རེས་གནམ་དགུན་ས་སྐམ་པའི་གི་དུས་ཚོད་ཁར་ལུ་ཐལཝ་གནམ་མེད་ས་མེད་ཐོན་དོ་ཡོདཔ་ལས་ས་གནས་འདི་ཁར་ལུ་སྡོད་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལུ་ཁྲོམ་ཁ་དང་དམིགས་བསལ་གྱིས་ར་ཨ་མོ་ཆུ་གི་ས་གོ་ནང་ལུ་ཐལཝ་མང་སུ་ཐོན་དོ་ཡོད་པའི་གི་ཁར་སྣུམ་འཁོར་རྒྱུན་འགྲུལ་འཐབ་པའི་སྒང་ལས་ཐལཝ་ཧེང་སྐལ་ར་སློང་སྟེ་སྦེ་འབད་མི་ཚུགས་པས་ཟེར་བཤདཔ་ཨིན་མས། ཨ་ནི་འདི་ཨ་མོ་ཆུ་ལུ་ཨིནམ་ད་ད་རིས་ས་གནས་འདི་ཁར་ཐལཝ་གིས་གང་སྟེ་ཡོདཔ་ལས་སྣུམ་འཁོར་ཕར་ཚུར་འགྱོ་བའི་སྐབས་ལུ་ལམ་ཡང་མཐོང་ཚུགས་མ་ཚུགས་སྦེ་འགྱོ་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་ཁ་ལས་ཨ་མོ་ཆུ་ཁ་ཐུག་འགྱོ་སའི་ལམ་འདི་གནམ་བྱཱར་ལུ་ཆར་ཆུ་ལས་བརྟེན་འདམ་ཁོག་ཁོག་སྦེ་སྡོད་དོ་ཡོདཔ་ད་ད་རིས་དགུན་ལུ་ཐལཝ་ཁོག་ཁོག་སྦེ་ལུས་ས་མཐོངམ་ཨིན་མས། ད་རིས་ས་གནས་འདི་ཁར་ལུ་ཤིང་དང་སྡོད་ཁྱིམ་ཚུ་ཡང་ག་ར་ཐལཝ་གིས་གང་སྟེ་ཡོད་པའི་ཁར་མི་ཚུ་གིས་སླབ་མི་ནང་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་བཤད་ཅི། ད་ཚོད་ཤིག་ཅོག་འཐདཔ་སྦེ་ར་ཡར་སོང་ནུག་ཟེར་ཞུ་ནི་ལགས། ཅི་སྨོ་ཟེར་བ་ཅིན་ཐལཝ་གིས་སྦེ་མིག་ཏོ་ར་མི་མཐོང་མས་ཟེར་ཞུ་ནི་ལགས། ལམ་འདི་ ཏེ་ཨ་ནི་འབདཝ་ད་ལུ་ནཱ་ག་ར་གིས་མཁྱེན་གསལ་ལྟར་དུ་ཏེ་ལམ་འདི་ཨ་ཙི་ཅིག་ཡར་རྒྱས་ར་གཏང་དགོ་པས་ཟེར། पहले जब आता था तब ठीक ही था सब, रास्ता अच्छा था, अभी तो बहुत टूटा। ཧེ་མ་འབད་བ་ཅིན་ཕུན་ཚོགས་གླིང་ཁྲོམ་འདི་དེ་སྦེ་མ་སྡོད། ཨིན་རུང་ད་རེས་ལམ་ཡང་ཧོ་ཀ་ཐོན་ཡོད་པའི་གུ་ཐལཝ་གིས་གང་སྟེ་འདུག། ལྟ་བཤལཔ་ཚུ་གིས་ཡང་ཐལཝ་གི་དཀའ་ངལ་གྱི་སྐོར་ལས་ཚ་གྱང་ཡོདཔ་སྦེ་སླབ་ནི་འདུག། धुल अच्छा होने से अच्छा होता। धुलोहरू बेसी छ यहाँ, अब हाम्रो ལམ་འདི་ཐལཝ་གིས་གང་སྟེ་ཡོད་པའི་གུ་ཧོ་ཀ་ཡང་ལེ་ཤ་འདུག། ང་བཅས་ཀྱི་སྣུམ་འཁོར་གསརཔ་ཚུ་ལམ་དེ་གིས་ར་མེདཔ་བཏང་དཔ་མས། ཐལཝ་ལས་བརྟེན་མི་ཚུ་ཡང་ན་ཚ་མཐོང་ཅི། मान्छेहरूलाई पनि साह्रो पर्दो रहेछ। ཕུན་ཚོགས་གླིང་ཁྲོམ་སྡེ་དང་འཁྲིལཝ་ད་ཐལཝ་གནམ་མེད་ས་མེད་ཐོན་མི་འདི་ཡང་གཞི་རྟེན་མཐུན་རྐྱེན་གོང་འཕེལ་གྱི་ལས་འགུལ་སྦོམ་ཚུ་ལས་བརྟེན་ཨིནམ་སྦེ་བཤད་ཅི། ད་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་བསལ་མི་ཨ་མོ་ཆུ་གི་ལམ་འདི་སྣུམ་འཁོར་སྦོམ་ཚུ་རྒྱུན་འགྲུལ་མ་ཆད་པར་ར་འཐབ་བཏུབ་སྦེ་མ་བསལ་ཟེར་ཨིན་མས། ཕུན་ཚོགས་གླིང་ཁྲོམ་དཔོན་དང་འཁྲིལཝ་ད་ཁྲོམ་སྡེ་དང་གྲོས་བསྟུན་ཡོངས་རྫོགས་སྦེ་མ་འབད་བར་ལམ་བསལ་ཡོད་རུང་ཐལཝ་གི་དཀའ་ངལ་འདི་སེལ་ནིའི་དོན་ལུ་ད་རེས་ཁྲོམ་སྡེ་གིས་འབྲུག་ཕྱིར་ཚོང་མཐུན་ཚོགས་དང་འགག་སྡེ་དང་མཉམ་ལཱ་འབད་དོ་ཟེར་བཤད་ཅི། དེ་དང་གཅིག་ཁར་ཁྲོམ་སྡེ་གིས་ཨ་མོ་ཆུ་གཞུང་ལམ་དང་སྣུམ་འཁོར་ཊཱག་བཞག་སའི་ས་གོ་འདི་ཉམས་བཅོས་འབད་ནིའི་དོན་ལུ་དངུལ་ཀྲམ་ས་ཡ་དགུ་ལྷགཔ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཁྲོམ་སྡེ་གིས་སླབ་མི་ནང་ཨ་མོ་ཆུ་ལས་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུགས་སའི་ས་གོ་ནང་ཚུན་ལམ་ཉམས་བཅོས་འདི་ད་རེས་ཀྱི་རྩིས་ལོ་ནང་ར་མཇུག་བསྡུ་འོང་ཟེར་ཨིན་མས། ཏེ་ས་སྣུམ་བླུགས་སའི་ས་གོ་ཕར་བཅད་སྣུམ་འཁོར་ལམ་འདི་དྲུང་ཁག་བདག་སྐྱོང་གི་འོག་ལུ་ཚུདཔ་ལས་ལམ་ཉམས་བཅོས་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ད་རེས་བཀྲིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ་ཡི། ཨིན་བེསཊ་བྷུ་ཊཱན་སམ་མིཊ་ཟེར་ཉིནམ་གཉིས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་ད་རེས་མཇུག་བསྡུཝ་དང་འབྲེལ་ལས་འགུལ་བརྒྱད་ནང་ལུ་མ་རྩ་གཞི་བཙུགས་འབད་མི་ཐོན་ཏེ་སྦེ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་ད་དུས་ཅི་འབད་རུང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་12པའི་གི་27གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཁག་ཆེ་བའི་གི་ལས་སྣ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་དུར་ཁྲོད་གསརཔ་བཅའ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12པའི་གི་28གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་གཡང་འགུགས་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བཀོད་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་ཏེ་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་ཏེ་དེ་བཟུམ་སྦེ་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་བཞིན་ཀླུ་མཆོད་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དུར་ཁྲོད་གསརཔ་བཅའ་ནི་དང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་ཉིནམ་ཕྱེད་ལས་གཤིན་པོ་དང་འབྲེལ་བའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་དང་ཏེ་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་ཚུ་གཟིགས་གནང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་མི་ཊར་40འབད་མི་ four legged tower foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་གི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17་སྤྱི་ཟླ་གསུམ་པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་གསུམ་པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4་33ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དུས་ཚོད་ཨ་ནེམ་ཅིག་ཁར་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས་སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མེ་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་གཉིས་པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་གཉིས་པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གིས་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གིས་སྦེ་ད་རིས་ཏེ་འགྲེམས་སྟོན་འབད་དེ་གིས་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་ཀ་ཝང་ལྗང་སོགས་ཀྱི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་འབྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གིས་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་སྦེ་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་ཏེ་ག་ཅི་ལས་བརྟེན་ཏེ་གིས་སྦེ་ད་རིས་ནཱ་གིས་ཏེ་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་ཛི་བི་ཤཱན་གྱི་ཊའི་ཊལ་ཟེར་ཡོདཔ་སྨོ་ལགས། ད་ནཱ་གི་ངོ་རྐྱང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་ངོ་རྐྱང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་པ་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལོ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་འབད་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་ངོ་རྐྱང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚང་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་དགོ་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་ངོ་རྐྱང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་དགོ་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་ཏེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་དུ་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་དེ་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་དགོ་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་ངོ་རྐྱང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017་འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ ད་དམིགས་པ་ཅིག་འདི་མཐའ་མཇུག་ལུ་འདི་བཙོང་ནི་གི་ཐབས་ཤེས་ཅིག་འབད་དགོ་པས་སྨོ་ལགས། ཏེ་ཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ། ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་ཏེ་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐོནམ་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གི་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཨེན་དང་ཕུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེ་སི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་འཇམ་དཔལ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གིས་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ཏེ་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ། དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ཏེ་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་ཨིན་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པ་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པས། འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་ཨ་ནི་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནང་འཁོད་ཀྱི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་མའི་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ད་ ཁོང་འདི་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པས་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་རྒྱུ་ཆ་ག་ཅི་འབད་ཡི་ག་འདི་ཚུ་ཨ་ནི་སྦེ་སྟོན་ཏེ་མེད་པས་ལགས། ཨ་ནི་སྦེ་ནཱ་ལུ་ད་ཨ་ནི་སྦེ་བཟོ་བཞག་ནི་འདི་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པའི་འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནི་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག་ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ངག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་རྒྱལ་བའི་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནི་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་རྒནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཛི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་འདི་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་མཐོང་པས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་མཐོང་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པའི་དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་སྦེ་འབད་ནི་འདི་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་འདི་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ག་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས། ཏེ་རང་བཞིན་གྱི་མདོག་ཅིག་འབད་ནི་འདི་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་འདི་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་འདི་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། ཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་དཀོན་སུ་ཅིག་མི་འདི་ཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འགྱོ་འབད་བ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས་འཕྲོ་མཐུད་དེ་ལགས། ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས་ཅིག། དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གིས་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་སག་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་ཚ་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལབ་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་སླ་བསྲེ་རྐྱབ་སྦེ། ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སླ་བསྲེ་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་འདི་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་འདི་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆགས་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆགས་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུགས་བཀོ་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར། ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་སྟེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གི་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གི་སྦེ་དེ་ལས་བརྟེན་ཏེ་གི་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གི་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གིས་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མི་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10་11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཉམས་ལགས། ཏེ་ཨ་ནི་ས་ཚོན་གྱི་བཏང་སྟངས་ཀྱི་ཐང་ཀ་འདི་ཚུ་ད་རིས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་སྟངས་འདི་ཚུ་ད་ག་ཅི་སྨོ་ལོ་400 500་འགྱོ་འགྱོ་འདི་ཚུ་ཨ་ནི་འདི་ཚུ་ལུ་བལྟ་འབད་བ་ཅིན་ད་འདི་གིས་ལོ་སྟོང་ཕྲག་ཡང་མཐུད་ཟེར་མི་འདི་རང་གིས་སླབ་ཚུགས་པས་ལགས། ཏེ་ད་རིས་ནངས་པ་གི་ཐོན་མི་གི་ཚོན་འདི་ཚུ་འདི་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་འདི་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་འདི་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱེན་པ་མེད་ནི་འདི་གིས་འདི་འགྱུར་བ་ག་དེ་སྦེ་འགྱོ་དོ་ག་འདི་ཐད་རི་བ་རི་སྦེ་ཞུ་མི་ཚུགས་པས། ད་ཨ་ཙི་ཙི་ད་ཁོ་བཟུམ་ཅིག་ར་འདི་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་འདི། ད་ཨིན་རུང་ད་རིས་ནངས་པ་གི་ཚོན་གྱིས་ལོ་100་འདི་མཐུད་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་མཐུད་ཟེར་མི་འདི་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་འདི་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རིས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཟི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་ད་རིས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ཡི། ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཡི། ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག། དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག། དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག། འདི་ཚུ་གི་ལོ་རྒྱུས་ཅིག། ཨིནསི་པའི་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིནསི་པ་ཡར་འབད་ཟེར་སླབ་མི་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་ལགས། ང་ར་གིས་ད་ག་ཅི་སླབ་འོང་ག་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ཐོབ་པའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རིས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རིས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་ གནམ་ལོ་2011ལས་ད་24ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷག་དཀར་ར་གྱལ་ཨིན་ན་གུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ཏེ་སེམས་དགའ་སྟེ་སྡོད་པས་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་ལྕམ་ཅིག་གིས་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མ་ཨའུ་ཚོ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཡབ་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་དེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་དེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ནུག། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ནུག། ཨ་ནི་གཅིག་གྲུབ་ཚར་སོང་ནུག་ལགས། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཙི་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་དེ་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲེ་ཁྲེ་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ་ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ཨ་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་ནི་འདི་ཨིན་ཟེར་ཨ་ནི་སྦེ་མནོཝ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚོ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། Natural ingredients and can quickly activate your fluids. Trust me. ཉིན་ལྟར་བཞིན་ཐོན་སྐྱེད་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་སྐྱེད་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝའེ་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་སྒོ་དང་ཕྱི་ཕྱི་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཕྱི་འགྱུར་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རིགས་མཐོང་ཚད་བདེན་རྫུན་ཡོདཔ་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་ སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པ་སི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་ ཅ་ཆས་དེ་ཚུ་གི་གོང་དེ་མར་འབབ་ནི་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Leg Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་གསུམ་པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་གསུམ་པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་11དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་གཉིས་པའི་གི་སྤྱི་ཚེས་18ལས་སྤྱི་ཟླ་གསུམ་པའི་གི་སྤྱི་ཚེས་18ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁུར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་གནས་ཚུལ་གཙོ་དོན། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ད་རིས་བཀྲིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ། ཨིན་ཝེསཊ་བྷུ་ཊཱན་སམ་མིཊ་ཟེར་ཉིནམ་གཉིས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་ད་རིས་མཇུག་བསྡུཝ་དང་འབྲེལ་ལས་འགུལ་བརྒྱད་ནང་ལུ་མ་རྩ་གཞི་བཙུགས་འབད་མི་ཐོན་ཏེ་སྦེ་གོ་བརྡ་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་ད་དུས་ཅི་འབད་རུང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན། འབྲུག་ལུ་ཀེ་ན་ཌ་དང་ཀིའུ་བ། ཊར་ཀི་དང་མཱལ་དིབསི། ཌེན་མཱརཀ་དང་སི་ལོ་ཝེ་ནི་ཡ། ཨོསི་ཊྲེ་ལི་ཡ་དང་དེ་དེ་ལས་ཀ་ཊར་གྱི་སྐུ་ཚབ་ཚུ་གིས་ད་རིས་བཀྲིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ཏེ་ངོ་སྤྲོད་ཡིག་ཆ་ཚུ་ཕུལ། འབྲུག་ལུ་ཀེ་ན་ཌ་གི་སྐུ་ཚབ་འདི་ཀྲིས་ཊོ་ཕར་ཇོན་ཁུ་ཊར་ཨིནམ་ད་ཧུ་ཝཱན་ཀར་ལོསི་མར་སན་ཨེ་གུ་ལེ་ར་འདི་འབྲུག་ལུ་ཀིའུ་བ་གི་སྐུ་ཚབ་ཨིན་མས། དེ་ལས་ཨ་ལི་མུ་རཱད་ཨེར་སོའི་འདི་འབྲུག་ལུ་ཊར་ཀི་གི་སྐུ་ཚབ་ཨིནམ་ད་མཱལ་དིབསི་གི་སྐུ་ཚབ་འདི་ཤིའུ་ནིན་ར་ཤིད་ཨིན་མས། དེ་བཟུམ་སྦེ་ར་ཌེན་མཱརཀ་གི་སྐུ་ཚབ་འདི་རཱས་མུས་ཨ་བིལ་གཱརཌ་ཁྲིས་ཊེན་སན་ཨིནམ་ད་ཊོ་མཱས་མེན་སིན་འདི་འབྲུག་ལུ་སི་ལོ་ཝེ་ནི་ཡ་གི་སྐུ་ཚབ་ཨིན་མས། ཏེ་འབྲུག་ལུ་ཨོསི་ཊྲི་ཡ་གི་སྐུ་ཚབ་འདི་ཌོག་ཊར་རོ་བཱརཊ་ཛེཤ་ཨིནམ་ད་མོ་ཧ་མད་ཧ་སན་ཇ་བིར་ཨལ་ཇ་བིར་འདི་འབྲུག་ལུ་ཀ་ཊར་གྱི་སྐུ་ཚབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་དང་ཏེ་མི་དབང་རྒྱལ་ཡུམ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གིས་ད་རིས་ཐིམ་ཕུག་ལུ་སྦེ་ཀུ་ཝེཊ་གི་རྒྱལ་ཡོངས་དུས་ཆེན་ཐེངས་64པ་དང་རང་དབང་གི་ཉིནམ་ཐེངས་35པ་བརྩི་སྲུང་ཞུ་ས་ལུ་དབུ་བཞུགས་གནང་ཡི། དུས་སྟོན་དེ་ཁར་ལུ་མི་དབང་སྐུ་འཁོར་རྣམས་དང་བློན་ཆེན་སྤྱི་ཚོགས་ཀྱི་འཐུས་མི་དང་གཞུང་གི་འགོ་དཔོན་ཚུ་གིས་གྲལ་བཞུགས་གནང་ནུག། དུས་སྟོན་དེ་དང་འབྲེལ་མི་དབང་མངའ་བདག་རིན་པོ་ཆེ་དགུང་ལོ་46བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་འབྲུག་དང་ཀུ་ཝེཊ་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་འབྲེལ་གཞི་བཙུགས་འབད་དེ་སྦེ་ལོ་ངོ་43འཁོར་བའི་གི་དུས་སྟོན་ཡང་བརྩི་སྲུང་ཞུ་ནུག། དེ་མ་ཚད་འབྲུག་ལུ་ཀུ་ཝེཊ་གྱི་སྐུ་ཚབ་ཨ་དེལ་ཧུ་སེན་ཨལ་ཇ་སམ་གྱིས་འབྲུག་པའི་གི་འགོ་ཁྲིད་དང་ཟུང་ཕྱོགས་ཀྱི་མཐུན་ལམ་དམ་ཟབ་སྦེ་ཡོད་མི་ལུ་རྗེས་བསྟོད་ཡང་ཞུ་ཡོདཔ་ཨིན་མས། ཨམ་སྲུ་ཨ་ལུ་ཆགས་མི་དང་ཨ་ལུ་ལུ་ཨོམ་བྱིན་པའི་བསྒང་ཡོད་མི་ཨའི་ཚུ་གིས་དུས་རྒྱུན་གྱི་གསོ་བའི་གི་ཞབས་ཏོག་སྤྱོད་ནི་དང་ཨ་ལུ་ཉེན་སྲུང་དང་ལྡནམ་སྦེ་སྐྱེ་ནི་ཚུ་བརྩིས་ཏེ་སྦེ་གོ་བརྡ་ཤེས་ཡོན་སྤེལ་ཐབས་ལུ་གསོ་བའི་ལྷན་ཁག་གིས་འབྲུག་ལུ་ཡོད་པའི་གི་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་མཉམ་འབྲེལ་ཚོགས་སྡེ་དང་ཕྱད་དེ་སྦེ་ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཐེངས་གཉིས་པ་འདི་འགོ་འདྲེན་འཐབ་ནུག། ལས་རིམ་འདི་ཡང་ད་རིས་ཐིམ་ཕུག་རྒྱལ་བཙུན་རྗེ་བཙུན་པདྨ་དབང་ཕྱུག་ཏེ་ཨའི་དང་ཨ་ལུའི་སྨན་ཁང་ནང་སྦེ་འགོ་འདྲེན་འཐབ་ཡོདཔ་ད་དེ་སྒང་ལུ་དམིགས་བསལ་གྱིས་ར་ཨ་ལུའི་ཨོམ་དང་འབྲེལ་བའི་གི་ཤེས་ཡོན་སྤེལ་ནི་ནང་ལུ་གཙོ་རིམ་བཟུང་ཡོདཔ་ཨིན་མས། དྲི་བ་དང་པམ་ར་ད་རིས་ཀྱི་ལས་རིམ་འདི་ལས་བརྟེན་ཨ་ལུ་ཆགས་ཡོད་པའི་ཨམ་སྲུ་དང་ཨ་ལུ་ལུ་ཨོམ་བྱིན་པའི་བསྒང་ཡོད་མི་ཨའི་ཚུ་ལུ་ཁེ་ཕན་ག་དེ་སྦེ་ར་ཡོད་ག་ཟེར་ཅིག་ལགས། གཟུགས་ཁར་ཨ་ལུ་ཆགས་ཏེ་ཡོད་པ་ཅིན་ད་རིས་ཀྱི་ལས་རིམ་འདི་ལས་བརྟེན་ཏེ་ད་ཨོམ་བྱིན་ནི་གི་སྐོར་ལས་སྟོན་ས་གི་ས་གོ་ཅིག་ཡོད། ཨ་ནི་འབདཝ་ད་ཁོང་གིས་ཨོམ་ནངས་པ་གནངས་ཚེ་ཨ་ལུ་འདི་སྐྱེས་ཚར་བའི་ཤུལ་ལུ་ཨ་ལུ་ལུ་ཨོམ་ག་དེ་སྦེ་ཨོམ་བྱིན་དགོཔ་འདི་ག་ཅི་སྦེ་ཁག་ཆེཝ་ཨིན་ན། དང་པ་ར་ཨའི་གིས་ཨོམ་བྱིན་དགོཔ་འདི་ག་ཅི་སྦེ་ཁག་ཆེཝ་ཨིན་ན། གཉིས་པ་སླབ་ད་ཨོམ་བྱིནམ་ད་ཨོམ་བྱིན་ནི་དང་བསྟུན་ཏེ་མི་གིས་ད་ཨ་ལུ་ལུ་པོ་ཟི་ཤཱན་ལོ་ཨེ་ཊེཆ་མེནཊ་ཨ་ལུ་འདི་ག་དེ་སྦེ་བཟུང་དགོཔ་ཨིན་ན་ཨའི་ཁ་ཐུག་ལུ་བཞག་སྟེ་གིས་སྨོ། དེ་ལས་ཨོམ་འདི་ཁར་ག་དེ་སྦེ་ཚུདཔ་ཨིན་ན། དེ་ལས་ཨ་ལུ་འདི་ལུ་ཨོམ་ག་དེ་སྦེ་ཐོབ་དོ་ག་ཤེས་ནི་ཨིན་ན། ཨ་ནི་གི་སྐོར་ལས་ཁོང་གིས་སྦྱོང་བརྡར་བྱིན་འོང་ཟེར་ཞུ་ནི་ལགས། ཨ་ནི་ལས་བརྟེན་ཏེ་གིས་ཁོང་ཚུ་ལུ་ཨ་ལུ་འདི་སྐྱེས་ཚར་བའི་ཤུལ་ལུ་ཁོང་གིས་ཨོམ་བྱིན་ནི་གི་སྐོར་ལས་ག་ཅི་ལོ་ཨོམ་བྱིན་ནི་གི་སྐོར་ལས་ཨ་ནི་ཅིག་ཐོབ་ཚུགས་པས་སྨོ་ལགས། དེ་ལས་ཨ་ལུ་འདི་སྐྱེས་ཚར་བའི་ཤུལ་ལུ་ད་ཟླཝ་དྲུག་ལངམ་ད་བཞེས་སྒོ་བྱིན་ནི་སྐོར་ལས་མི་ཤེས་པས་པ། ད་ཁོང་གིས་མང་ཤོས་ཅིག་གིས་ཨའི་དང་ཨ་པ་ཚུ་གིས་ཨ་ལུ་ལུ་བཞེས་སྒོ་ག་ཅི་ར་བྱིན་དགོཔ་ཨིན་ན་ག་དེ་སྦེ་བྱིན་དགོཔ་ཨིན་ན་མ་ཧེ་ག་དེ་སྦེ་བྱིན་དགོཔ་ཨིན་ན་ཨ་ནི་བཟུམ་མ་ཤེསཔ་ད་བྱིན་བཏུབ་ག་ཅི་ཨིན་ན་མ་བཏུབ་ག་ཅི་ཨིན་ན་མ་ཤེསཔ་ད་དོ་རུང་ཨ་ལུ་འདི་ལུ་ཕན་པ་ཅིག་མི་ཐོབ་པས་ཟེར་མནོ་སྟེ་གིས་ཁོང་གིས་ཨ་ལུ་གི་ནིའུ་ཊི་ཤཱན་གྱི་སྐོར་ལས་བཞེས་སྒོ་འབད་དེ་ར་ཨའི་འདི་ཚུ་ཁོང་ར་ལུ་ཨ་ལུ་ཡོད་པ་ཅིན་ཨ་ལུ་ལུ་སྤྲོད་པས། ཨའི་ཁོང་ར་ཨ་ལུ་མེད་པ་ཅིན་ཨ་ལུ་སྐྱེ་ནི་ཨིན་པ་ཅིན་ཁོང་ལུ་སྤྲོད་བཞེས་སྒོ་འདི་སྤྲོད་བཅུག་མས་པ་ལགས། ཨ་ནི་ལས་བརྟེན་ཏེ་ཁོང་གིས་ཤུལ་ལས་ཨ་ལུ་འདི་ལུ་ཟས་བཅུད་ཅན་ག་དེ་སྦེ་བཟོ་བྱིན་ན་བྱང་ཚུགས་པས་ཟེར་ཞུ་ནི་ལགས། ལགས་ལགས། ད་ནཱ་གི་ཉམས་མྱོང་ལས་འབད་བ་ཅིན་འདི་སྤྱིར་བཏང་ཨའི་ཚུ་གིས་ཨ་ལུ་ལུ་ཨོམ་བྱིན་པའི་སྐབས་ལུ་ལགས། ད་ཟས་བཅུད་ཀྱི་ཐད་ཁར་སྨོ་ལགས། བཟི་བ་ག་ཅི་བཟུམ་ཅིག་ར་བཟོ་དོ་ག་ད་ཤེས་དགོཔ་ག་ཅི་ར་ཡོདཔ་ཨིན་ན་ཟེར་ཅིག་ལགས། ལགས་སོ། ད་སྤྱིར་བཏང་ཨའི་འདི་ཚུ་གིས་ག་ཅི་མནོཝ་མས་ཟེར་བ་ཅིན་ཨ་ལུ་འདི་སྐྱེས་སོང་ཅིག་ཨོམ་འདི་ལེ་ཤ་སྦེ་ཆུའི་ཀ་ལི་ནང་ལས་ཐོན་དོ་བཟུམ་སྦེ་ཐོན་དགོཔ་སྦེ་མནོཝ་མས་པ་ལགས། དེ་མེན་ཟེར་མོ་བལྟ་བར་འོང་མི་ཚུ་གིས་སླབ་མས་པ། དེ་སྔ་ངེའི་སྐབས་སུ་ལུ་ཨ་ནེ་སྦེ་ཐོན་དོ་སྨོ། ད་རེས་ཁྱོད་ཀྱིས་མིན་འདུག་ཟེར། ང་བཅས་སྐབས་སུ་ལས་འདི་ཨོམ་སྦོམ་སྦེ་ཡོད། ཁྱོད་སྐབས་སུ་ལས་ཨོམ་ཡང་ཆུང་ཀུ་མས། ཨ་ལུ་ངུ་སྟེ་ཨོམ་མི་ལང་མས། ཨ་ལུ་འདི་ལྟོཝ་བཀྱེས་ཏེ་ཟེར་བའི་ཟེར། ཨ་ནི་ལས་བརྟེན་ཏེ་གིས་ཁོང་གིས་ཕོར་མུ་ལ་ཟེར་ལེག་ཊོ་ཇེན་ལོ་ད་ང་བཅས་ར་ཁྲོམ་ཁ་ལུ་ག་ཐོབ་མི་འདི་བྱིན་འགྱོཝ་མས་པ་ལགས། ཨེག་ཅུ་ལི་འབད་བ་ཅིན་ནི་ཁོང་ལུ་ཨོམ་མ་ཐོནམ་འདི་མི་སྲིད་ཟེར་ཞུ་ནི་ལགས། ཨ་ལུ་འདི་སྐྱེས་སོང་ཅིག་དུས་ཡུན་གྷན་ཊ་གཅིག་ནང་ལས་ཨོམ་བྱིན་ནི་འགོ་བཙུགས་ད་པ་ཅིན་ཨོམ་འདི་ཐོན་ར་ཐོན་འོང་ཟེར་ཞུ་ནི་ལགས། ད་དེ་བཟུམ་སྦེ་ར་ཨའི་ལ་ལུ་ཅིག་འབད་བ་ཅིན་ཨོམ་ཐོན་མ་བཏུབ་པའི་དཀའ་ངལ་བྱུང་དོ་ཡོདཔ་ཨིན་མས་པ་ལགས། ད་དེ་གི་ཐད་ཁར་ལུ་གསོ་བ་དང་ཡང་ཅིན་གཟུགས་ཁམས་འཕྲོད་བསྟེན་གྱི་གནས་སྟངས་ག་ཅི་ལས་བརྟེན་ཏེ་བྱུང་དོ་ག་ཟེར་ཅིག་ལགས། ལགས་སོ། མ་པ་འདི་ད་ཅི་གོང་ལུ་ཞུ་དོ་བཟུམ་སྦེ་ཨམ་སྲུ་འདི་ཨ་ལུ་སྐྱེ་ནི་འབད་ཚར་ཞིནམ་ལས་འདི་མ་པ་ལས་ར་ཨོམ་མ་ཐོནམ་འདི་མི་སྲིད་ཟེར་ཞུ་ནི་ལགས། མོ་ཨོམ་མ་ཐོན་ནི་ཨིན་པ་ཅིན་མོའི་གཟུགས་འདི་རེ་ཌི་མེདཔ་ལས་བརྟེན་ཏེ་མ་པ་ལས་ར་གཟུགས་ཁར་ཨ་ལུ་ར་མི་ཆགས་ཟེར་ཞུ་ནི་ལགས། ཏེ་ཨ་ལུ་འདི་ཆགས་ཚར་ཞིནམ་ལས་ཆགས་པའི་ཉིནམ་ལས་འགོ་བཙུགས་ཏེ་མོ་གི་གཟུགས་ཀྱི་ཨོམ་བཟོ་ནི་གི་ཨ་ལུ་གཅིག་འབད་བ་ཅིན་གཅིག་ལུ་ལངམ་སྦེ་གཉིས་འབད་བ་ཅིན་གཉིས་ལུ་ལངམ་སྦེ་གཟུགས་ཨོམ་བཟོ་ནི་གི་གྲ་སྒྲིག་འབད་དེ་གིས་ཨ་ལུ་འདི་ཟླཝ་ཚང་ཚང་མོ་གི་ཨ་ལུ་ཨོམ་འདི་མ་པ་ལས་ར་ཐོན་འོང་ཟེར་ཞུ་ནི་ལགས། སོ་ད་ཅི་ཞུ་དོ་བཟུམ་སྦེ་མང་ཤོས་ཅིག་གིས་ཨོམ་མི་ཐོན་མས། ལེ་ཤ་སྦེ་ཐོན་དགོཔ་མནོ་ནི་འདི་གིས་ཨོམ་མི་ཐོན་མས་ཟེར་མནོ་མི་འདི་ཨ་ནི་མས། ཨོམ་འདི་དང་པ་ཨ་ལུ་སྐྱེ་བའི་ཉིནམ་ཚེ་ལེ་ཤ་སྦེ་འདི་མི་ཐོན་ལགས། ཉིནམ་གཉིས་གསུམ་དེ་ཅིག་འགོར་འོང་ཟེར་ཞུ་ནི་ལགས། སོ་ཨ་ནི་འབད་ནི་འདི་གིས་སྐྱེས་སོང་ཅིག་དུས་ཡུན་གྷན་ཊ་གཅིག་ནང་ལས་འགོ་བཙུགས་ཏེ་ཨོམ་བྱིན་ནི་འགོ་བཙུགས་པ་ཅིན་ཨོམ་མ་ཐོནམ་འདི་མ་པ་ལས་ར་མི་སྲིད། ཨ་ལུ་ཨོམ་དྲང་ཧིང་འདི་ང་བཅས་ཨ་ལུ་ངུ་མི་ལས་མི་བལྟ། ཨ་ལུ་ཆུ་ནང་ལས་གྱངས་ཁ་རྐྱབ་དགོ་ཟེར་ཞུ་ནི་ལགས། ལགས་ལགས། ད་དེ་བཟུམ་མའི་གནས་སྟངས་ཀྱི་སྐབས་ལུ་སྨོ་ལགས། ད་ཟས་སྦྱོར་ཡོད་པའི་ཨ་ལུ་གི་མཐུན་རྐྱེན་བཞེས་མི་ཚུ་གིས་ཡང་ཕན་ཐོགས་ག་ཟེར་ཅིག་ལགས་ཨ་ལུ་ལུ། ད་མ་པ་འདི་ང་བཅས་སྨན་ཁང་ནང་ལས་འདི་ག་དེ་དྲག་དྲག་ཅིག་ཨའི་གི་ཨོམ་ར་བྱིན་དགོ་པས་ལགས། མ་ད་པུ་ལས་ར་ང་བཅས་ཀྱིས་བཞེས་མི་ཀོམ་པི་ལི་མེནཊ་ག་ཅི་ལོ་ཕོར་མུ་ལ་ལོ་བཞེས་མི་ག་ཅི་བྱིན་ད་མ་བྱིན་ང་བཅས་འབད་བ་ཅིན་པི་རི་ལེག་ཊལ་ཕིཌ་ཟེར་སླབ་ནི་ཡོད་ལགས། ཨ་ལུ་འདི་ལུ་དང་པ་ར་སྐྱེས་སོང་ཅིག་འཛམ་གླིང་ནང་འགོ་དང་པ་ལྷོདཔ་ཅིག་ང་བཅས་འབྲུག་པའི་ལུགས་སྲོལ་འདུག་པ་ལགས། མར་བྱིན་དགོ་ལོ་ཆང་བྱིན་དགོ་ལོ་ཟེར། ཨ་ལུ་འདི་ཕྱུགཔོ་སྦེ་ཟ་དགོ་ལོ་ཟེར་བའི་ལོ་རྒྱུས་འདུག་པ་ལགས། སོ་དཔེར་ན་དང་ཕུ་གི་ལུགས་སྲོལ་གུ་བཀལ་ཏེ་ཨ་ནེམ་ཅིག་འདྲཝ་འདི་འབད་བ་ཅིན་ཨ་ལུ་འདི་གིས་མ་ཞུ་བར་དང་པ་ར་ཕོཝ་ནང་ལས་མ་ཐོན་ལགས། ང་བཅས་མི་སྦོམ་བཟུམ་སྦེ་ཨལ་སར་ཟེར་ཐོན་ནི་ཡོད་ལགས། ནེ་ཀྲོ་ཊའི་ཛིང་ཨེན་ཊ་ཀོ་ལའི་ཊིས་ཟེར་སླབ་ཨིན། ང་བཅས་འབད་བ་ཅིན་ཨ་ལུ་འདི་ཆབ་གསང་ནང་ལས་ཁ་ལས་ཁྲག་བྱུང་ཆབ་གསང་ནང་ལས་ཁྲག་ཐོན་འོང་ཟེར་ཞུ་ནི་ལགས། ཨ་ནི་འབད་ནི་འདི་ང་བཅས་ཀྱིས་རྩ་དང་པོ་ལས་ར་ཨའི་གི་ཨོམ་མ་གཏོགས་བཞེས་མི་བཞེས་དགོ་འདི་ག་ཅི་བྱིན་ནི་གི་ང་བཅས་ཀྱིས་མ་པ་ལས་ར་ང་བཅས་ཁ་ཐུག་ལས་འདི་རི་ཀོ་མེནཌ་མི་འབད་ཟེར་ཞུ་ནི་ལགས། ཨིན་ཝེསཊ་བྷུ་ཊཱན་སམ་མིཊ་ཟེར་ཉིནམ་གཉིས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་ད་རིས་མཇུག་བསྡུ་དང་འབྲེལ་ལས་འགུལ་བརྒྱད་ནང་ལུ་མ་རྩ་གཞི་བཙུགས་འབད་མི་ཐོན་ཏེ་སྦེ་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། ལས་འགུལ་འདི་ཚུ་ཡང་འབྲུག་རྒྱལ་སྲིད་བྱུས་དང་ཤིང་སྟག་གི་ཤ་མུ་གསོ་སྐྱོང་ཏེ་དེ་བཟུམ་སྦེ་ཧི་མ་ལ་ཡན་ཨ་གར་ཤིང་དང་རའུ་བི་སོ་ནམ་ཞིང་ལཱ་གི་རི་ནོ་ཝེ་ཤཱན་སེན་ཊར་དང་ཇ་དཀར་ཟ་ཁང་དེ་ལས་ཨ་ལན་ཅི་གི་ལས་འགུལ་ཚུ་ཨིན་མས། ལས་འགུལ་འདི་ཚུ་ཡང་ཐོན་ཁུངས་ཆེཝ་སྦེ་ཡོད་མི་དང་གནམ་གཤིས་དང་མཐུནམ་དེ་ལས་ཕྱིར་ཚོང་གི་འོས་འབབ་སྦོམ་ཡོདཔ་ཨིན་མས། བཀྲ་ཤིས་སྒང་ལུ་ཡོད་པའི་གི་ཀོ་ཧྥུ་ཀུ་རྒྱལ་སྤྱིའི་ཚད་འཛིན་འདི་ཁོང་ར་གི་ལཱ་ཚུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་འཁྲིལ་ཏེ་སྦེ་འབད་ཡོད་པའི་ངོས་འཛིན་ལུ་3 star GNH ཟེར་མི་གི་གྲུབ་འབྲས་ལག་ཁྱེར་ཅིག་ཐོབ་ནུག། ལག་ཁྱེར་འདི་ཡང་སྤྱིར་སྙོམས་ལུ་གྲུབ་འབྲས་ལེགས་ཤོམ་བཏོན་ཡོད་པའི་གི་ངོས་འཛིན་ཅིག་ཨིནམ་ད་ལས་སྡེ་འདི་གིས་ཤར་ཕྱོགས་རྫོང་ཁག་བཞི་ལས་སྒོ་ནོར་གྱི་སྡེ་ཚན་19ལས་ཨོམ་ཚུ་ལེན་དོ་ཡོདཔ་ལས་ཏེ་ཁྱིམ་གུང་པ་1000དེ་ཅིག་ལུ་རྒྱབ་སྐྱོར་འབད་ཚུགས་ཏེ་སྦེ་འདུག། ཀོ་ཧྥུ་ཀུ་གི་ལས་སྡེ་འདི་གིས་དཔལ་འབྲུག་ཞིབ་འཇུག་ལྟེ་བའི་རྒྱལ་ཡོངས་བརྟག་ཞིབ་འབད་བའི་སྐབས་སྐུགས་ཚད་61%ཐོབ་ཡོད་མི་འདི་གིས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་བརྩི་མཐོང་དང་མཐུནམ་སྦེ་ཡོདཔ་སྦེ་ངོས་འཛིན་བྱུང་ནུག། དེ་མ་ཚད་བརྟག་ཞིབ་དེ་ཡང་དཔལ་འབྲུག་ཞིབ་འཇུག་ལྟེ་བའི་ཚོང་འབྲེལ་གཞི་བཀོད་འོག་ལུ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལས་བྱེདཔ་གི་དགའ་སྐྱིད་དེ་ལས་ཉིན་ལྟར་གྱི་ལཱ་ཚུ་ནང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་དགུ་ལུ་གཞི་བཞག་སྟེ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་གྲུབ་འབྲས་དེ་སྦེ་ཐོན་མི་ལུ་བལྟ་བ་ཅིན་ལས་མིའི་ཕན་བདེ་དང་འཕྲོད་བསྟེན་དེ་ལས་དུས་ཚོད་ལག་ལེན་ཚུ་ལེགས་ཤོམ་སྦེ་ཡོད་པའི་བརྡ་མཚོན་ཅིག་ཨིན་མས། དེ་མ་ཚད་ལས་སྡེ་དེ་ནང་ལཱ་འབད་མི་ཚུ་གིས་ར་འབད་རུང་ལཱ་དེ་ལུ་སྤྲོ་བ་དང་ལཱ་འབད་སའི་ས་ཁོངས་ཡང་སྟབས་བདེ་ཏོག་ཏོ་ཡོདཔ་མ་ཚད་ལཱ་གཡོག་རྩ་བརྟན་དང་ལཱ་དང་སྒེར་གྱི་མི་ཚེའི་གནས་སྟངས་ཡང་འདྲ་མཉམ་སྦེ་སྐྱོང་ཚུགས་དོ་ཡོདཔ་སྦེ་བཤད་ཅི། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་འཁོར་ལོ་རྣམ་པ་དགུ་དང་བརྡ་མཚོན་46ཟེར་ཨ་ནི་གུ་གཞི་བཞག་སྦེ་དབྱེ་ཞིབ་འབད་དོ། ད་དབྱེ་ཞིབ་ཀྱི་དཔྱད་དཔེ་ཞུཝ་འདྲཝ་ཅིག་འབད་བ་ཅིན་ད་ལས་བྱེདཔ་འདི་ཚུ་ཁོང་ར་ཕར་ལཱ་འབད་སའི་གི་ས་གོ་ནང་ལས་ གཞི་རྟེན་གྱི་མཁོ་ཆས་འདི་ཚུ་ག་དེ་སྦེ་འདུག་ག་བལྟ་དོ། དེ་བཟུམ་སྦེ་ར་ལས་སྡེ་འདི་གིས་དཔྱེ་འབད་བ་ཅིན་ཚོང་དང་གཡོག་གི་གོ་སྐབས་འདི་ཚུ་ཡང་ཕར་གཡུས་སྒོ་ནང་གི་མི་སེར་འདི་ཚུ་ལུ་ཕུལ་ཏེ་ཡོད་ག་མེད་ག་ཨ་ནི་ཡང་བལྟ་ནི་ཡོད། ཨིན་རུང་བརྟག་ཞིབ་དེ་དང་འཁྲིལ་བ་ཅིན་ལས་སྡེ་སྐྱོང་བཞག་གི་ལམ་ལུགས་དང་རང་བཞིན་གནས་སྟངས་དང་མཐུན་པའི་བྱ་སྒོའི་ལམ་ལུགས་འདི་ཡར་དྲག་གཏང་དགོཔ་སྦེ་ཨིནམ་ད་དམིགས་བསལ་གྱིས་ར་སླར་འབྱུང་ནུས་ཤུགས་ལག་ལེན་དང་ཕྱགས་སྙིགས་འཛིན་སྐྱོང་ཚུ་གི་ཐད་ཁར་ཨིན་མས། ཏེ་ལས་སྡེའི་འགོ་དཔོན་ཚུ་གིས་འབད་བ་ཅིན་དེ་སྦེ་ངོས་འཛིན་ཐོབ་མི་འདི་གཟེངས་བསྟོད་དང་འགན་ཁུར་སྦོམ་ཅིག་ཨིནམ་སྦེ་བཤད་ཅི། དེ་མ་ཚད་ཤུལ་མའི་ཟླཝ་དྲུག་གི་ནང་འཁོད་ལུ་ལས་སྡེ་དེ་གིས་སྐྱོང་བཞག་དང་སྙན་ཞུ་ཡར་དྲག་གཏང་ནི་དང་ལོ་གཅིག་ནང་ཕྱགས་སྙིགས་འཛིན་སྐྱོང་འབད་ནིའི་དོན་ལས་རང་བཞིན་གནས་སྟངས་འཛིན་སྐྱོང་གི་ལམ་ལུགས་ཚུལ་མཐུན་ཅིག་འགོ་བཙུགས་ནི་སྦེ་འདུག། ཏེ་སྤྱི་ལོ་2021ལུ་གཞི་བཙུགས་འབད་མི་ལས་ཚུར་ཀོ་ཧྥུ་ཀུ་ལས་སྡེ་རྩིས་ཏེ་ལས་སྡེ་ལྔ་གི་ངོས་འཛིན་ལག་ཁྱེར་འདི་ཐོབ་ཡོདཔ་ཨིན་མས། དེ་མ་ཚད་དེ་སྦེ་ངོས་འཛིན་ཐོབ་མི་ལས་སྡེ་ཚུ་གིས་ར་འབད་རུང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་སྒྲུབ་ནི་ནང་ལྷན་ཐབས་འབད་ཚུགས་པའི་རེ་བ་ཨིན་མས། ཏེ་ལག་ཁྱེར་འདི་ལོ་གཉིས་ཀྱི་རིང་ཆ་གནས་ཡོདཔ་ད་དེ་གི་ཤུལ་ལས་དོ་རུང་ར་ཡར་དྲག་གི་དོན་ལས་བརྟག་ཞིབ་ཚུ་འབད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་ད་དུས་ཅི་འབད་རུང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ན་ཧིང་8%མ་ལངམ་ཅིག་གིས་ཡར་སེང་སོང་ཡོདཔ་ད་དུས་ཅི་7%དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དངུལ་རྩིས་ལྷན་ཁག་གིས་ཏེ་སྙན་ཞུ་དང་འཁྲིལཝ་ད་ལུ་དཔལ་འབྱོར་ཡར་དྲག་འདི་ཡང་ཡུན་བརྟན་དང་རྩ་བརྟན་སྦེ་འགྱོ་ནི་བཟུམ་ཅིག་ཡོད་ཟེར་ཨིན་མས། ན་ཧིང་རྒྱལ་ཁབ་ནང་དཔལ་འབྱོར་8.7%གྱི་ཡར་སེང་འགྱོ་ཡོདཔ་ཨིན་མས། དེ་ཡང་ལས་སྡེ་ཁག་གིས་གྲུབ་འབྲས་ལེགས་ཤོམ་བཏོན་མི་དང་འཛམ་གླིང་ཞི་བདེ་སྨོན་ལམ་ཆེན་མོ་དེ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཁས་བླངས་ཞབས་ཏོག་གི་ལས་རིམ་ཚུ་བརྩིས་ཏེ་གཞན་མི་རྒྱལ་ཡོངས་ཀྱི་ལས་རིམ་ཚུ་ལེ་ཤ་ཅིག་ར་འགོ་འདྲེན་འཐབ་མི་ལུ་བརྟེན་ཨིན་མས། དུས་ཅི་འབད་བ་ཅིན་གཙོ་བོ་ར་ལྟ་བཤལ་དང་གློག་མེ་དེ་ལས་བཟོ་སྐྲུན་དང་ལཱ་གཡོག་ལས་བརྟེན་དཔལ་འབྱོར་ཡར་དྲག་བཏང་ཚུགས་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ན་ཧིང་རྒྱལ་ཁབ་ནང་ལྟ་བཤལཔ་181,081ལྷགཔ་ཅིག་འོང་ས་ལས་རྒྱལ་སྤྱིའི་ལྟ་བཤལཔ་གི་གྱངས་ཁ་ཡང་ནད་ཡམས་ཀྱི་ཧེ་མ་བཟུམ་སྦེ་ར་འོང་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་འོང་མི་ཡང་ཡར་སེང་འགྱོ་སྟེ་ར་སྡོད་ནི་བཟུམ་ཅིག་ཡོདཔ་སྦེ་ཨིནམ་ད་སྤྱིར་བཏང་ལུ་ལྟ་བཤལཔ་འོང་མི་འདི་28%གྱིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཏེ་ན་ཧིང་ནུས་ཤུགས་ལས་སྡེ་ནང་ལས་གློག་ཤུགས་བཏོན་ནི་འདི་36.2%གྱིས་ཡར་སེང་སོང་ཡོདཔ་ད་དེ་ཡང་གཙོ་བོ་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པ་ནང་ལས་གློག་ཤུགས་བཏོན་ནི་འགོ་བཙུགས་པའི་ཤུལ་ཨིན་མས། དེ་དང་གཅིག་ཁར་དུས་ཅི་ཡང་ནུས་ཤུགས་ལས་བརྟེན་པའི་འོང་འབབ་ཡར་སེང་འགྱོ་སྟེ་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབད་དེ་ར་སྡོད་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་རྩིས་ལོ་2025དང་26ལུ་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་79མ་ལངམ་ཅིག་ལུ་ལྷོད་པའི་རེ་བ་ཡོདཔ་སྦེ་བཀོད་ནུག། ཏེ་གཞུང་གི་འོང་འབབ་ཡང་ཡར་སེང་འགྱོ་མི་དང་འབྲེལ་ཟད་འགྲོ་གཏང་དགོཔ་ཡང་མང་སུ་ཐོན་ནི་བཟུམ་ཅིག་ཡོདཔ་ད་དེ་ཡང་ཡོངས་བསྡོམས་ལུ་ཟད་འགྲོ་དངུལ་ཀྲམ་ཐེར་འབུམ་122ལྷགཔ་ཅིག་འགྱོ་ནི་བཟུམ་ཅིག་འདུག་ཟེར་ཨིན་མས། ཟད་འགྲོ་གཏང་དགོཔ་ཡར་སེང་དེ་ཡང་སློབ་ཕྲུག་ཚུ་གི་ལྟོ་ཕོགས་དང་གཅིག་ཁར་ས་གནས་གཞུང་དང་ལས་འགུལ་སྦོམ་ཚུ་ནང་མ་རྩ་བཙུགས་མི་ལས་བརྟེན་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ད་རེས་རྐྱབ་པའི་བསྒང་ཡོད་མི་གློག་མེ་དང་གཞི་རྟེན་མཐུན་རྐྱེན་གྱི་ལས་འགུལ་དེ་ལས་སྒེར་གྱི་བཟོ་སྐྲུན་ལས་འགུལ་ཚུ་ལས་བརྟེན་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་འབད་ཚུགས་པའི་རེ་བ་འདུག། ཏེ་མི་མང་བུ་ལོན་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་110ལས་ལྷགཔ་སྦེ་སྡོད་ནི་བཟུམ་ཅིག་ཡོདཔ་ད་དེ་ཡང་གཙོ་བོ་ར་གློག་མེ་ལས་འགུལ་ཚུ་ལས་བརྟེན་ཨིན་མས། དེ་དང་གཅིག་ཁར་ཕྱིའི་མ་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ཐེར་འབུམ་གསུམ་དང་ཚག་གཅིག་ལྷག་སྟེ་འགྱོ་ནི་བཟུམ་ཅིག་ཡོད་པའི་ཕོ་རྩིས་དཔག་ཡོདཔ་ད་མ་དངུལ་དེ་གིས་རྒྱལ་ཁབ་ཀྱི་ནང་འདྲེན་དང་དཔལ་འབྱོར་གྱི་དོན་ལུ་ཟླ་ངོ་34དེ་ཅིག་ལང་ཚུགས་ནི་ཨིན་མས། ཨིན་རུང་ཕྱིར་ཚོང་གོང་འཕེལ་འདི་དེ་ཅིག་ར་མི་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་འོང་འབབ་ཁྲལ་གྱི་ལམ་ལུགས་གསརཔ་འདི་ལས་བརྟེན་མི་སེར་ཚུ་ལུ་དངུལ་འབྲེལ་གྱི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཁབ་ནང་ལཱ་གཡོག་མེད་པའི་ཚད་གཞི་འདི་དུམ་གྲ་ཅིག་མར་ཕབ་སོང་ཡོད་རུང་ན་གཞོན་ལཱ་གཡོག་མེད་པའི་གནས་སྟངས་འདི་ཚ་གྱང་ཅན་ཅིག་སྦེ་ར་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ལུ་ད་རེས་གནམ་དགུན་ས་སྐམ་པའི་གི་དུས་ཚོད་ཁར་ལུ་ཐལཝ་གནམ་མེད་ས་མེད་ཐོན་དོ་ཡོདཔ་ལས་ས་གནས་དེ་ཁར་ལུ་སྡོད་མི་ཚུ་ལཱ་ཁག་བཏང་དོ་ཡོདཔ་ཨིན་མས། མི་ཚུ་གིས་སླབ་མི་ནང་ལུ་ཁྲོམ་ཁ་དང་དམིགས་བསལ་གྱིས་ར་ཨ་མོ་ཆུ་གི་ས་གོ་ནང་ལུ་ཐལཝ་མང་སུ་ཐོན་དོ་ཡོད་པའི་གི་ཁར་སྣུམ་འཁོར་རྒྱུན་འགྲུལ་འཐབ་པའི་གི་སྒང་ལས་ཐལཝ་ཧེང་སྐལ་ར་སློང་སྟེ་སྦེ་འབད་མི་ཚུགས་པས་ཟེར་བཤདཔ་ཨིན་མས། ཨ་ནི་འདི་ཨ་མོ་ཆུ་ལུ་ཨིནམ་ད་ད་རིས་ས་གནས་འདི་ཁར་ཐལཝ་གིས་གང་སྟེ་ཡོདཔ་ལས་སྣུམ་འཁོར་ཕར་ཚུར་འགྱོ་བའི་སྐབས་ལུ་ལམ་ཡང་མཐོང་ཚུགས་མ་ཚུགས་སྦེ་འགྱོ་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་ཁ་ལས་ཨ་མོ་ཆུ་ཁ་ཐུག་འགྱོ་སའི་ལམ་འདི་གནམ་བྱཱར་ལུ་ཆར་ཆུ་ལས་བརྟེན་འདམ་ཁོག་ཁོག་སྦེ་སྡོད་དོ་ཡོདཔ་ད་ད་རིས་དགུན་ལུ་ཐལཝ་ཁོག་ཁོག་སྦེ་ལུས་ས་མཐོངམ་ཨིན་མས། ད་རིས་ས་གནས་འདི་ཁར་ལུ་ཤིང་དང་སྡོད་ཁྱིམ་ཚུ་ཡང་ག་ར་ཐལཝ་གིས་གང་སྟེ་ཡོད་པའི་ཁར་མི་ཚུ་གིས་སླབ་མི་ནང་གསོ་བའི་འཕྲོད་བསྟེན་ལུ་ཡང་ཉེན་ཁ་འདུག་ཟེར་བཤད་ཅི། ཨ་ཙི་ཅིག་སྐྱོ་དྲགས་སྦེ་ར་ཡར་སོ་ནུག་ཟེར་ཞུ་ནི་ལགས། ཅི་སྨོ་ཟེར་བ་ཅིན་ཐལཝ་གིས་སྦེ་མིག་ཏོ་ར་མི་མཐོང་མས་ཟེར་ཞུ་ནི་ལགས་ལམ་འདི། ཏེ་ཨ་ནི་འབདཝ་ད་ལུ་ནཱ་ག་ར་གིས་མཁྱེན་གསལ་ལྟར་དུ་ཏེ་ལམ་འདི་ཨ་ཙི་ཅིག་ཡར་རྒྱས་ར་གཏང་དགོ་པས་ཟེར། पहले जब आता था तब ठीक ही था सब, रास्ता अच्छा था, अभी तो बहुत टूटा। ཧེ་མ་འབད་བ་ཅིན་ཕུན་ཚོགས་གླིང་ཁྲོམ་འདི་དེ་སྦེ་མ་སྡོད། ཨིན་རུང་ད་རེས་ལམ་ཡང་ཧོ་ཀ་ཐོན་ཡོད་པའི་གུ་ཐལཝ་གིས་གང་སྟེ་འདུག། ལྟ་བཤལཔ་ཚུ་གིས་ཡང་ཐལཝ་གི་དཀའ་ངལ་གྱི་སྐོར་ལས་ཚ་གྱང་ཡོདཔ་སྦེ་སླབ་ནི་འདུག། धुल अच्छा होने से अच्छा होता। धुलोहरू बेसी छ यहाँ, अब हाम्रो ལམ་འདི་ཐལཝ་གིས་གང་སྟེ་ཡོད་པའི་གུ་ཧོ་ཀ་ཡང་ལེ་ཤ་འདུག། ང་བཅས་ཀྱི་སྣུམ་འཁོར་གསརཔ་ཚུ་ལམ་དེ་གིས་ར་མེདཔ་བཏང་དཔ་མས། ཐལཝ་ལས་བརྟེན་མི་ཚུ་ཡང་ན་ཚ་མཐོང་ཅི། मान्छेहरूलाई पनि साह्रो पर्दो रहेछ। ཕུན་ཚོགས་གླིང་ཁྲོམ་སྡེ་དང་འཁྲིལཝ་ད་ཐལཝ་གནམ་མེད་ས་མེད་ཐོན་མི་འདི་ཡང་གཞི་རྟེན་མཐུན་རྐྱེན་གོང་འཕེལ་གྱི་ལས་འགུལ་སྦོམ་ཚུ་ལས་བརྟེན་ཨིནམ་སྦེ་བཤད་ཅི། ད་རུང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་སེལ་མི་ཨ་མོ་ཆུ་གི་ལམ་འདི་སྣུམ་འཁོར་སྦོམ་ཚུ་རྒྱུན་འགྲུལ་མ་ཆད་པར་ར་འཐབ་བཏུབ་སྦེ་མ་སེལ་ཟེར་ཨིན་མས། ཕུན་ཚོགས་གླིང་ཁྲོམ་དཔོན་དང་འཁྲིལཝ་ད་ཁྲོམ་སྡེ་དང་གྲོས་བསྟུན་ཡོངས་རྫོགས་སྦེ་མ་འབད་བར་ལམ་སེལ་ཡོད་རུང་ཐལཝ་གི་དཀའ་ངལ་འདི་སེལ་ནིའི་དོན་ལུ་ད་རེས་ཁྲོམ་སྡེ་གིས་འབྲུག་ཕྱིར་ཚོང་མཐུན་ཚོགས་དང་འགག་སྡེ་དང་མཉམ་ལཱ་འབད་དོ་ཟེར་བཤད་ཅི། དེ་དང་གཅིག་ཁར་ཁྲོམ་སྡེ་གིས་ཨ་མོ་ཆུ་གཞུང་ལམ་དང་སྣུམ་འཁོར་ཊཱག་བཞག་སའི་ས་གོ་འདི་ཉམས་བཅོས་འབད་ནིའི་དོན་ལུ་དངུལ་ཀྲམ་ས་ཡ་དགུ་ལྷགཔ་ཅིག་ཟད་འགྲོ་བཏང་དོ་ཡོདཔ་ཨིན་མས། ཁྲོམ་སྡེ་གིས་སླབ་མི་ནང་ཨ་མོ་ཆུ་ལས་འབྲུག་ཚོང་འབྲེལ་ལས་འཛིན་གྱིས་ས་སྣུམ་བླུག་སའི་ས་གོ་ནང་ཚུན་ལམ་ཉམས་བཅོས་འདི་ད་རེས་ཀྱི་རྩིས་ལོ་ནང་ར་མཇུག་བསྡུ་འོང་ཟེར་ཨིན་མས། ཏེ་ས་སྣུམ་བླུག་སའི་ས་གོ་ཕར་བཅད་སྣུམ་འཁོར་ལམ་འདི་དྲུང་ཁག་བདག་སྐྱོང་གི་འོག་ལུ་ཚུདཔ་ལས་ལམ་ཉམས་བཅོས་འདི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་འབད་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་ལེགས་བི་དཱ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་འདི་ཚར་ཅིག་ལོག་ཞུ་གེ་ལགས། འབྲུག་ལུ་རྒྱལ་ཁབ་བརྒྱད་ཀྱི་སྐུ་ཚབ་ཚུ་གིས་ད་རེས་བཀྲ་ཤིས་ཆོས་འཛོམས་ནང་སྦེ་མི་དབང་མངའ་བདག་རིན་པོ་ཆེ་ལུ་ཁོང་ར་གི་ངོ་སྤྲོད་ཡིག་ཆ་ཚུ་ཕུལ། ཨིན་ཝེསཊ་བྷུ་ཊཱན་སམ་མིཊ་ཟེར་ཉིནམ་གཉིས་ཀྱི་མ་རྩ་གཞི་བཙུགས་ཀྱི་གྲོས་འཛོམས་འདི་ད་རེས་མཇུག་བསྡུ་དང་འབྲེལ་ལས་འགུལ་བརྒྱད་ནང་ལུ་མ་རྩ་གཞི་བཙུགས་འབད་མི་ཐོན་ཏེ་སྦེ་གོ་བརྡ་ཡང་བྱིན་ཡོད་སྐོར་ལུ་གསན་ད་གེ། ན་ཧིང་རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་ཡོདཔ་ད་དུས་ཅི་འབད་རུང་ཡར་དྲག་འགྱོ་ནི་བཟུམ་ཅིག་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཕྱི་རུ་ཁམས་ཅིག་ལས་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་12པའི་གི་27་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ཁག་ཆེ་བའི་གི་ལས་སྣ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་དུར་ཁྲོད་གསརཔ་བཅག་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་དྲོ་པ་གི་ཆུ་ཚོད་10དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་12པའི་གི་28་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ཕྱྭ་གཡང་འགུགས་ནི་དགའ་སྟོན་རྟེན་འབྲེལ་བརྩི་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཟླ་ནག་ཕོགཔ་ལས་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིནམ་དང་གཅིག་ཁར་ལུ་ཀླུ་མཆོད་ནི་དང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དུར་ཁྲོད་གསརཔ་བཅག་ནི་དང་ཕུངམ་དུར་ཁྲོད་ཁར་ལུ་བསྐྱལ་ནི་ཉིནམ་ཕྱེད་ལས་གཤིན་པོ་དང་འབྲེལ་བའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་བཞུགས་སྒར་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གཞན་མི་གི་ལས་རིམ་འདི་ཚུ་ཐུགས་དགྱེས་པའི་སྒོ་ལས་གཟིགས་གནང་ཟེར་ཞུ་ནི། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། དུས་ཅི་སྤྱི་ལོ་2026 རྒྱལ་ཡོངས་གློག་བརྙན་དུས་སྟོན་འདི་བཟུམ་ཅིག་འབད་བ་ཅིན་ང་བཅས་རའི་གནམ་བསྐོས་ལྷ་ཡི་གདུང་རྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་འཁྲུངས་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་སྤྱི་ཟླ་2པའི་གི་སྤྱི་ཚེས་21ལུ་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། དེ་འབདཝ་ལས་ང་བཅས་འབྲུག་མི་ཡོངས་ཀྱིས་འབྲུག་གློག་བརྙན་བཟའ་ཚང་དང་ལྷག་པར་དུ་ཆོས་ར་དགའ་མི་མི་ངོམ་ལུ་རྒྱབ་སྐྱོར་འབད་ནི་གི་དོན་ལུ་དངོས་སུ་སྦེ་ལས་རིམ་ཕུལ་སའི་ས་གོ་ནང་གཟིགས་པར་བྱོན་གནང་། ག་དེམ་ཅིག་སྦེ་ཏེ་ནཱ་བུ་ལས་རིམ་ཕུལ་སའི་ས་གོ་ནང་བྱོན་མ་ཚུགས་ཏེ་འབད་རུང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ལགས། ཏེ་ཨ་ནི་ལས་རིམ་འདི་དངོས་མཐོང་སྦེ་ཕུལ་ནི་ཨིནམ་མ་ཚད་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་དེ་ལས་ཊིཀ་ཊོཀ་ནང་ལས་ཕར་ཏེ་ནཱ་བུ་གིས་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབྲུག་རྒྱལ་ཡོངས་གློག་བརྙན་དུས་སྟོན་འདི་ཏེ་ད་དཔལ་འབྱོར་ལྷན་ཐབས་མ་དངུལ་ESP ཕཱནཌསི་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་གི་དོན་ཚན་11.5དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་18ལས་སྤྱི་ཟླ་3པའི་གི་སྤྱི་ཚེས་18ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁུར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཨིན་མས། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པཱསི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་150ཨིན་པས། འོང་སྲིད་ནི་ཨིནམ་ད་དེ་ཡང་ཁྲལ་གྱི་དོན་ལུ་ཐོ་བཀོད་མ་འབད་མི་ཚོང་ཁང་ཚུ་ལུ་ཨིན་པུཊ་ཊེགསི་ཀེ་རེ་ཌིཊ་གི་ཐོབ་ལམ་མེད་ནི་དེ་གིས་ཅ་ཆས་ཚུ་བཙོངམ་ད་ཅ་ཆས་དང་ཞབས་ཏོག་གི་ཁྲལ་བཀལ་ནི་མེདཔ་ལས་ཨིན་མས། དེ་འབདཝ་ད་ཚོང་དཔོན་ཚུ་གི་ཧོངས་ལས་ཅ་ཆས་དང་ཞབས་ཏོག་གི་ཁྲལ་བཏབ་ཡོད་མི་དེ་ཚོང་གི་གོང་དང་ཁེབ་ས་གུ་བལྟབ་ནི་ཨིནམ་ལས་ཁྲལ་གྱི་དོན་ལུ་ཐོ་བཀོད་འབད་མི་ཚོང་ཁང་ཚུ་དང་ཕྱདཔ་ད་ཐོ་བཀོད་མ་འབད་མི་ཚོང་ཁང་ཚུ་ནང་ལས་ཅ་ཆས་ཚུ་གོང་འདྲན་འདྲ་སྦེ་ཐོབ་ནི་ཨིན་མས། དེ་འབདཝ་ལས་ཧེ་མ་བཙོང་ཁྲལ་གྱི་རིང་ལུགས་ནང་ཁྲལ་མཐོ་སུ་སྦེ་དཔེར་ན་བརྒྱ་ཆ་10 15 20 30 དེ་ལས་ཁྲལ་བརྒྱ་ཆ་ལས་100ཕོག་མི་ཚུ་ཨིན་པ་ཅིན་ད་རེས་སྤྱིར་སྙོམས་ལུ་ཁྲལ་བརྒྱ་ཆ་55ཕོགཔ་མ་ཚད་ཨིན་པུཊ་ཊེགསི་ཀེ་རེ་ཌིཊ་གི་ལམ་ལུགས་ཡང་ཡོདཔ་ལས་ཅ་ཆས་དེ་ཚུ་གི་གོང་དེ་མར་བབ་ནི་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་Four Leg Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་གི་སྤྱི་ཚེས་6ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་171133_5དང་343434དེ་ལས་ཐད་ཀར་ཨང་60113ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཐིམ་ཕུག་ཀ་སྦུག་བཟའ་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ཀྱི་ནང་ས་10000དེ་པ་ཏྲའི་ནང་ས་15000 ཚེམ་དྲུབ་ནང་ས་8000 འཐག་བཟོ་ནང་ས་8000 དེ་ལས་ཚེམ་བཟོ་ནང་ས་12000བརྩིས་ཏེ་བསྡོམས་ཀྱིས་ས་60000ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་13ལས་20གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་གི་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་3པའི་སྤྱི་ཚེས་12ཀྱི་དྲོ་པ་ཆུ་ཚོད་9ལུ་སློབ་གྲྭའི་ས་ཁོངས་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཞུ་ཡིག་འབྲི་ཤོག་ཚུ་ཡོངས་འབྲེལ་འཆར་སྒོ་www.chokkeyschool.org ནང་ལས་ཕབ་ལེན་འབད་ཚུགས་ནི་དང་ཡང་ཅིན་ཐིམ་ཕུག་ཀ་བ་ལྗང་ས་ཆོ་སྐྱིད་ཟ་ཁང་ནང་ལུ་ཡོད་པའི་ཨའི་འབྲུག་ཀམ་པིའུ་ཊར་ཚོང་ཁང་དང་བུན་སེམས་ཊུརསི་ཨེནཌ་ཊེ་རེ་ཝེལ་དེ་ལས་ཆོ་སྐྱིད་རང་ལུགས་གསོ་རིག་སློབ་གྲྭ་ནང་ལས་ཡང་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17649144དང་77332139དེ་ལས་77787154ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུསི་འདི་ར་ཉོ་བྱིན་པས་ལགས། སྐུལ་ཤུསི་གི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུསི་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ། སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུསི་མ་ཐོབ་པར་བྲེནཌ་སོ་སོ་ཅིག་གྱོན་སོང་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་འབད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུསི་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབ་ཤིང་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་བྱང་ཕྱེ་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་སྟོང་ཕྲག་30མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་དཀགས་ས་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཚུར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर आएपछि नि डस्ट हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि, एएम। त्यहाँ भएपछि अब त्यतिखेर त सबै सुतेको हुन्छ, होइन? त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་sulphur oxide, nitrogen oxides, carbon monoxide དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोल्छ डिस्ट्रिब्युसन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེ་ཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱིས་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ད་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་གྲུང་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800ལྷགཔ་ཅིག་ཡོད་མི་སྒོམ་གྲུང་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་སྦེ་འབདཝ་ད་འདི་གོམ་བྲུ་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། Because གཅིག་འདི་ག་རི་མུབ་མེནཊ་གིས་ཏེ་ heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ལས་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་ལུ་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་སྐྱེལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་འཕྲལ་འཕྲལ་ན། འཕྲལ་འཕྲལ་གློ་བ། འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུའི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་འགྲངས་འདྲིས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་འགྲངས་འདྲིས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འོང་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་འདི་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་འོང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་ཨིན་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤང་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅི་འདི་དེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀབ་ཚུ་ཧེ་མ་སྒྲིང་སྒྲི་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩྭ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩྭ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུགས་ཞུགསཔ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 ཡར་ལས་གསརཔ་བཙུགས་པ་ཅིན་ཏེ་1 ཡར་ལས་ཨཕ་ཊར་2 ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་ཐོན་སྐྱེད་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་འདི་ཏེ་ལྕགས་ཤོག་འདི་ཚུ་འབད་བ་ཅིན་གནམ་མེད་ས་མེད་མེདཔ་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་བཟོ་གྲྭ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་ཁྲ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 ེ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་ཨིན། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ ལའིཀ་ག་རི་གུ་ཆཝ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག། ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30དང་38ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་5འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdownཟེར་མི་གིས་སྤྱི་ལོ་2021ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ཨ་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གི་ནད་ནི་གི་ཉེན་ཁ་ཉུང་སུ་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། ཉིན་ལྟར་བཞིན་མཐུན་རྐྱེན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པ་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཝེ་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རིས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཤོས་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཧེ་མ་བཙོང་ཁྲལ་གྱི་རིང་ལུགས་ནང་དཔེར་ན་པ་སི་ཏ་གཅིག་གི་གཞི་རྟེན་གོང་ཚད་དེ་དངུལ་ཀྲམ་ ཆས་དེ་ཚུ་གི་གོང་དེ་མར་འབབ་ནི་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་དགེ་ལེགས་ཕུག་ཆུ་ཚན་སྒང་ལུ་4 Lakh Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305 དང་343434་དེ་ལས་ཐད་ཀར་ཨང་60113ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་དང་ལྡན་པའི་རིན་བསྡུར་པ་ཚུ་གིས་ཁྱིམ་ཐོག་ལོག་བཀབ་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་3པའི་གི་སྤྱི་ཚེས་4དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ཨིནམ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་11.5དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་18ལས་སྤྱི་ཟླ་3པའི་གི་སྤྱི་ཚེས་18ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་ཤའི་རིགས་ནང་འདྲེན་འཐབ་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁུར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། དབང་འཛིན་གྱིས་ཤའི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་སྟེ་གལ་སྲིད་གོང་གི་ཁྱབ་བསྒྲགས་ལུ་མ་གནས་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཉེས་བྱ་དང་ཉེས་ཆད་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་དར་དཀར་དཔལ་ལ་ལུ་མི་ཊར་40འབད་མི་4 Lakh Tower Foundation བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་གི་སྤྱི་ཚེས་6ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་དགེ་ལེགས་ཕུག་ལུང་ཕྱོགས་ཡིག་ཚང་ནང་ལུ་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ནི་དང་17113305དང་343434དེ་ལས་ཐད་ཀར་ཨང་6013ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཌུ་ཀེར་སི་ཀིལ་གྱིས་གསལ་བསྒྲགས་འབད་མི་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལས་ཨེ་ཌུ་ཀེར་སི་ཀིལ་རིན་མེད་སྟོང་པ་སྦེ་ལག་ལེན་འཐབ་སྟེ་ཡོད་མི་དེ་སྤྱི་ཟླ་2པའི་སྤྱི་ཚེས་17ལས་ལོག་ཤུལ་ལས་ཁྱབ་བསྒྲགས་མ་འབད་ཚུན་ལག་ལེན་འཐབ་མི་ཚུགས་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ས་གནས་གཞུང་གསུམ་པའི་རྫོང་ཁག་ཚོགས་འདུ་ཐེངས་དགུ་པ་དེ་རང་ལུགས་གནམ་ལོ་མེ་ཕོ་རྟ་ལོ་རང་ཟླ་དང་པའི་ཚེས་16ལས་17་སྤྱི་ཟླ་3པའི་སྤྱི་ཚེས་4དང་5ལུ་གཟའ་སྐར་བཟངམ་དང་བསྟུན་ཚོགས་གནང་ནི་གཏན་འཁེལ་སོང་ཡོདཔ་ཨིན་མས། ད་རེས་ཀྱི་ཚོགས་ཐེངས་འདི་ནང་ལུ་རྩིས་ལོ་2025དང་26གི་གྲུབ་འབྲས་གནས་རིམ་སྙན་ཞུ་ཕུལ་ནི་དང་རྩིས་ལོ་2026དང་2027གྱི་འཆར་དངུལ་གྲོས་འབུལ་ཚུ་གསུང་གྲོས་གནང་ཞིནམ་ལས་ཆ་འཇོག་གནང་ནི། དེ་ལས་གཞན་ཡང་རྒེད་འོག་ཚོགས་སྡེ་ནང་ལུ་གྲོས་ཐག་བཅད་མ་ཚུགས་པའི་གི་སྒྲིག་གཞི་ཚུ་གུ་གསུང་གྲོས་གནང་ནི་ཨིནམ་ལས་རྒེད་འོག་ཁག་གིས་སྤྱིར་རྒྱལ་ཁབ་དང་མི་སེར་ཡོངས་ལུ་ཕན་པའི་སྒྲིག་གཞི་རེ་ཡོད་པ་ཅིན་སྤྱི་ཟླ་2པའི་སྤྱི་ཚེས་25གི་དྲོ་པ་ཆུ་ཚོད་10གྱི་ནང་འཁོད་རྫོང་ཁག་ཚོགས་འདུ་ཡིག་ཚང་ནང་ལུ་ཕུལ་དགོ་ཟེར་ཨིནམ་ད་ག་དེམ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་མ་ལྷོད་པ་ཅིན་ཚོགས་ཐེངས་ཀྱི་སྒྲིག་གཞི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། དེ་འབདཝ་ལས་རྫོང་ཁག་ཚོགས་འདུའི་འཐུས་མི་དང་ལུང་ཕྱོགས་དེ་ལས་སྡེ་ཚན་ཁག་གི་འགོ་དཔོན་ཚུ་སྤྱི་ཟླ་3པའི་སྤྱི་ཚེས་4གི་དྲོ་པ་ཆུ་ཚོད་8དང་སྐར་མ་30ལུ་རང་ལུགས་སྒྲིག་ལམ་རྣམ་གཞག་ཐོག་རྫོང་ཁག་ཚོགས་འདུའི་ཚོགས་ཁང་རྙིངམ་ནང་ལུ་ཆད་ལུས་མེད་པར་བྱོན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་གཡོག་གི་ས་སྟོང་དག་པ་ཅིག་ཡོད་ཟེར་ཨིནམ་ད་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt གི་ཐོག་ལས་སྤྱི་ཟླ་2པའི་སྤྱི་ཚེས་24ཕྱི་རུ་ཆུ་ཚོད་4གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2343434དང་ཐད་ཀར་ཨང་4033ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་སྒང་ང་ར་ཆུང་སུ་ཅིག་སྦེ་སྡོད་དེ་དེ་ཚེ་ཨམ་ཅིག་ཁ་ལུ་ཤོ་པིང་འབད་བར་འགྱོ་འབདཝ་ད་ལུ་ཏེ་མ་མི་གིས་ང་དང་ངེའི་ནུམོ་འདི་ལུ་རེཌ་བཱརཌ་ཤུས་འདི་ར་ཉོ་བྱིན་པས་ལགས་སྐུལ་ཤུས་ཀྱི་དོན་ལུ། དེ་ཡང་ག་ཅི་སྦེ་སྨོ་ཟེར་བ་ཅིན་རེཌ་བཱརཌ་ཤུས་འདི་ཀམ་ཕོར་ཊེ་བཱལ་ཡོདཔ་ལུ་ཌུ་རེ་བཱལ་ཡང་འདུག་པ། ཏེ་ན་ཧིང་གི་མི་ཇུ་ཏ་བཟུམ་ཅིག་འབད་བ་ཅིན་དུས་ཅི་ཡང་གྱོན་བཏུབ་སང་ཕོད་ཧ་ལམ་ཅིག་ལཱསཊ་འབད་བཏུབ་པ། ཏེ་ཨ་ནི་འབད་ནི་གིས་ལགས། ཏེ་བ་ཇེཊ་ཡང་སེབ་འགྱོ་བ་ལུ་ཏེ་རང་རྐངམ་ཡང་མ་ན་བར་ཀམ་ཕོར་ཊེ་བཱལ་སྦེ་གྱོན་བཏུབ་པས་ཟེར་ཨིན་ལགས། ཚར་གཅིག་འདི་རེཌ་བཱརཌ་ཤུས་མ་ཐོབ་པར་བྲེནཌ་སོ་སོ་ཅིག་གྱོན་ས་ང་དང་ནུམོ། ཏེ་རྩ་བའི་རྐངམ་གུ་བི་ལིས་ཊརསི་ཐོན་ཏེ་ཟླཝ་གསུམ་ལས་བརྒལ་ལཱསཊ་མ་འབད་ལགས། ཇུ་ཏ་འདི་རྩ་བའི་ཟླཝ་གསུམ་ནང་ལས་ར་བུད་འགྱོ་བས། དེའི་ཤུལ་ལས་ཏེ་ང་རེཌ་བཱརཌ་ཤུས་ར་གྱོན་ཏེ་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་དེ་འབད་རུང་ཏེ་ང་ར་ནིསི་ག་འབད་རུང་ཡང་ རེཌ་བཱརཌ་ཤུསི་འདི་ར་རེ་ཀོ་མེནཌ་འབད་དོ་ལགས། Redbird, better shoe, better you. འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམས་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་བརྟག་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་3པའི་སྤྱི་ཚེས་5དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་ཚར་ལེ་ཤ་ཅིག་གནས་སྐོར་འཁྱིད་ཡོད་པའི་ཉམས་མྱོང་ལས་བརྟེན་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། དུས་ཅི་སྤྱི་ལོ་2026རྒྱལ་ཡོངས་གློག་བརྙན་དུས་སྟོན་འདི་བཟུམ་ཅིག་འབད་བ་ཅིན་ང་བཅས་རའི་གནམ་མཁྱེན་ལྷ་ཡི་གདུང་རྒྱུད་བྱང་ཆུབ་སེམས་དཔའི་རྣམ་སྤྲུལ་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་འཁྲུངས་པའི་གི་དུས་སྟོན་དང་འབྲེལ་ཏེ་གིས་སྦེ་སྤྱི་ཟླ་2པའི་གི་སྤྱི་ཚེས་21ལུ་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན། དེ་འབདཝ་ལས་ང་བཅས་འབྲུག་མི་ཡོངས་ཀྱིས་འབྲུག་གློག་བརྙན་བཟའ་ཚང་དང་ལྷག་པར་དུ་ཆོས་ར་དགའ་མི་མི་ངོམ་ལུ་རྒྱབ་སྐྱོར་འབད་ནི་གི་དོན་ལུ་དངོས་སུ་སྦེ་ལས་རིམ་ཕུན་ཚོགས་ས་གོ་ནང་གཟིགས་པར་བྱོན་གནང་། ག་དེམ་ཅིག་སྦེ་ཏེ་ནཱ་བུ་ལས་རིམ་ཕུན་ཚོགས་ས་གོ་ནང་བྱོན་མ་ཚུགས་ཏེ་འབད་རུང་ཏེ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་སྦེ་ལགས། ཏེ་ཨ་ནི་ལས་རིམ་འདི་དངོས་མཐོང་སྦེ་ཕུལ་ནི་ཨིནམ་མ་ཚད་ཏེ་ད་མི་སྡེ་བརྡ་བརྒྱུད་ཕེསི་བུཀ་དང་ཡུ་ཊུབ་དེ་ལས་ཊིཀ་ཊོཀ་ནང་ལས་ཕར་ཏེ་ནཱ་བུ་གིས་དངོས་མཐོང་སྦེ་གཟིགས་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབྲུག་རྒྱལ་ཡོངས་གློག་བརྙན་དུས་སྟོན་འདི་ཏེ་ད་དཔལ་འབྱོར་ལྷན་ཐབས་མ་དངུལ་ESP ཕཱནཌསི་གིས་སྦེ་རྒྱབ་སྐྱོར་གནང་སྟེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Ambassadors of eight countries present credentials to His Majesty the King. Eight projects secure investors at Invest Bhutan Summit. And the Finance Ministry projects economy to grow at 6.9% this year. And now the details. The ambassadors of Canada, Cuba, Turkey, Maldives, Denmark, Slovenia, Austria and Qatar presented their credentials to His Majesty the King at Tashichho Dzong this morning. The ambassador of Canada to Bhutan is Christopher John Cooter. The ambassador of the Republic of Cuba to Bhutan is Juan Carlos Marsan Aguilera. The ambassador of the Republic of Turkey to Bhutan is Ali Murat Ersoy. The ambassador of the Republic of Maldives to Bhutan is Shunin Rashid. The ambassador of the Kingdom of Denmark to Bhutan is Rasmus Abildgaard Christensen. The Ambassador of the Republic of Slovenia to Bhutan is Tomaz Mencin. The Ambassador of the Republic of Austria to Bhutan is Dr. Robert Zech. The Ambassador of the State of Qatar to Bhutan is Muhammad Hassan Jabir Al Jabir. Phub Khyem, BBS News. Their Majesties Queen Mother Dorji Wangmo Wangchuck and Queen Mother Tshering Yangden Wangchuck graced the celebrations commemorating 65th National Day and 35th Liberation Day of Kuwait in Thimphu today. Members of the royal family, Prime Minister Tshering Tobgay, members of the parliament and other government officials also attended the event. The celebration also marked the 43rd anniversary of the establishment of bilateral relations between Bhutan and Kuwait. The ambassador of Kuwait to Bhutan expressed his gratitude to the leadership of Bhutan for the strong bilateral relations of the two nations. Prime Minister Tshering Tobgay, through his personal Facebook account, congratulated Tarique Rahman and the BNP on their victory in Bangladesh general elections. He said the mandate reflects public confidence in their leadership and expressed hope for a new phase of peace and progress, while reaffirming Bhutan's commitment to strengthening ties and cooperation with Bangladesh. To educate and encourage pregnant and breastfeeding women to seek regular health checkups to ensure a healthy pregnancy, safe delivery and optimal recovery after delivery, the Health Ministry, in collaboration with the JICA Bhutan office, organized the second edition of the Mother and Child Health Fair at the Gyaltsuen Jetsun Pema Wangchuck Mother and Child Hospital in Thimphu today. At the event, our reporter Devika Pradhan spoke with Tandin Zam, a clinical nurse from the lactation unit of the Mother and Child Hospital, on the importance of regular health screening and breastfeeding. From your experience, what is that one common mistake that pregnant women or breastfeeding mothers make in general, and how can they avoid that mistake? The main common issue that I have been observing during over the last decades is, like, they have a perception that they do not produce breast milk. It's a perceived, what we normally call is a perceived low milk production. Actually, they've been producing, but they have been perceiving that they are not producing adequate breast milk because their relatives or their in-laws or their seniors who had babies earlier than them been, like, explaining that the breast milk should come in copious amount. So that does not happen in the initial days of delivery. It's a natural phenomena. Once a mother gives birth to a baby, they should start feeding within 1 hour. Breast milk production will start, but it will not start as a copious amount. So it will go gradually. It will start producing gradually. As and when their pregnancy hormone takes over, leaves their body, and breastfeeding hormone takes over their, so there is a transition during this, maybe like 24 hours to 36 to 72 hours. During this time, they will produce very minimal, but having said that minimal, it is good enough for the baby to fill the baby's tummy. During this time, they have to let the baby feed on the breast as frequently as they can. So in cases like where the mothers cannot lactate at all, so can baby formula be a solution to this? There will never be a time a mother will not produce breast milk, because from the day that she gets conceived, her body is preparing to produce breast milk. Her body started preparing, making breast milk. If she is a singleton winning a single pregnancy, for which she will produce enough, start making enough for single. If she has twin, it will start making enough for twin. So that way, there will never be a case where she will not produce at all. Are there any other practices that breastfeeding mothers can follow during this 1,000 golden days that we call? 1,000 golden days is very important, because when we say 1,000 golden days, it's counted from the day she gets conceived till the baby reaches 2 years. So mother's nutrition is very important during pregnancy for the development of the baby, and because she need to breastfeed exclusively till 6 months, and from 6 months she will start complementary feeding along with breast milk. So she will continue feeding till 2 years and beyond. So during this time, whatever the organ that baby has to develop will be developed during this point. So during this time, the crucial period, this is a crucial period where baby has to have a you know, adequate nutrition for her or his brain development, immunity strengthening or physical development. Eight Bhutanese projects have secured investors during the two-day Invest Bhutan Summit, which concluded today. The projects that emerged from a pool of 26 investment-ready projects signed Memorandum of Understanding with their respective investors. Most of the signed projects leverage Bhutan's comparative advantage in high-value, climate-aligned agricultural production with strong export potential. The MOUs were largely dominated by agribusiness ventures, followed by projects in the tourism sector. Kofuku International Limited, a state-owned dairy processing enterprise based in Trashigang, has received a three-star GNH business certificate. This is a mid-level rating that reflects above average performance, but areas that still need improvement. The company sources milk from 19 dairy groups across four eastern districts, supporting more than 1,000 rural households. The company scored over 61% in the Centre for Bhutan and GNH Studies National Assessment, recognizing its alignment with Bhutan's gross national happiness values. The evaluation was carried out across the nine domains of gross national happiness under the GNH of Business framework. The rating shows strong performance in employee well-being, health, and time use. Employees reported high job satisfaction, workplace trust, job security, and a healthy work-life balance. དགེ་སློང་དགའ་སྐྱིད་དཔལ་འཛོམས་ཀྱིས་འཁོར་ལོ་རྣམ་པ། Our assessment examined workplace infrastructure and facilities to ensure they meet standards of safety, accessibility, and employee well-being. We also evaluated the company's contribution to local communities, including its role in creating employment opportunities, along with several other performance criteria. ཡོད་ག་མེད་ག་ཨ་ནི་ཡང་བལྟ་ནི་ཡོད། However, according to the assessment, governance systems and environmental practices still need improvement, especially in renewable energy use, waste management, and board diversity, among others. Company officials say the certification is both an honor and responsibility. Over the next six months, they will improve governance and reporting. And within a year, they plan to roll out a proper environmental management system to manage waste and reduce energy consumption. Since the introduction in 2021, five companies have received the award, including Kofuku. For a company, receiving the certificate is expected to serve as an incentive as well as a powerful brand carrying the impact of GNH. Certification is valid for two years, after which companies must undergo reassessment to ensure continued progress. Namgay Dem, BBS News. Bhutan's economy is expected to grow steadily this year after doing very well last year. This year, growth is expected around 6.9%. According to Finance Ministry's second quarter economic outlook for financial year 2025-2026, this slowdown means the economy is moving away from event-driven growth toward a more stable and sustainable pace. The economy expanded by about 8.7% last year, supported by strong sectoral performance and increased activity during major national events including the Global Peace Prayer Festival and GMC volunteer engagements. This year, growth will be driven by tourism, electricity, construction, and employment. Bhutan recorded more than 181,500 tourist arrivals last year, with international visitors surpassing pre-pandemic levels. Indian tourist numbers are also expected to rebound steadily, while overall arrivals could rise by a further 28%. In the energy sector, power generation increased by 36.2% last year, following the commissioning of Punatsangchhu 2 and improved hydrological conditions, boosting electricity earnings. Hydropower revenue is expected to continue supporting the economy this year. domestic revenue is projected to reach nearly 79 billion ngultrum in the 2025 to 2026 financial year, supported by higher profit transfers, central bank earnings, and deferred dividends from state-owned enterprises. As government revenue increases, spending is also expected to rise. Total expenditure could exceed 122 billion ngultrum, driven by higher education stipends, increased transfers to local governments, and major capital investments. Ongoing hydropower and infrastructure projects, along with private sector construction, are expected to support GDP growth. Public debt will remain above 110% of GDP, largely due to hydropower investments considered self-liquidating. Foreign exchange reserves are forecast to exceed 1.3 billion US dollars, covering about 34 months of essential imports and strengthening economic stability. However, the outlook notes that export growth remains critical. The new income tax regime is expected to raise take-home pay, helping households manage price pressures while supporting domestic consumption. Unemployment improved slightly in 2025, although youth unemployment remains a concern due to a mismatch between available jobs and young people's employment preferences. For Kinzang Lhadon, Tashi Dakar, BBS News. Phuentsholing, a popular winter getaway for most Bhutanese, is now battling severe dust pollution. Residents are raising concerns about the parched, dusty town, especially the Amochu area, where clouds of dust rise with every traffic movement. This is the Amochu area, where vehicles passing each other can barely see beyond the haze. A thick blanket of dust engulfs this stretch of road, swallowing cars in drifting clouds as they move. The route from Phuentsholing town towards the Amochu Bridge that remains soaked in mud and water during summer now lies dry, uneven, and choking with dust. Trees, plants, and even nearby homes stand coated in fine layers of whitish powder. Beyond the damage to homes and properties, people fear a heavier cost, the toll on health, should Phuentsholing be forced to breathe this way every dry season. It is a bordering town, and when we take around the tourists, it is dusty everywhere. We would like to request the relevant offices to work on this. The road is in very bad condition, and as vehicles ply on the road, we cannot even see the road with heavy cloud of dusts. So I feel this stretch of road should be improved in the first place. पहले जब आता था तब ठीक ही था सब। Phuentsholing town was not like this years ago. Now the roads are bumpy and very dusty. Tourists are also raising concerns over the dust and says it would be a nice place if it is not dusty. They say Bhutan is said to be clean and green, but here it's very dusty. गेस्ट के लिए, टूरिस्ट के लिए अच्छा है। The roads are dusty and also bumpy. Our new vehicles get damaged from the uneven road. People are also having a tough time from dust pollutions and are getting sick. The Phuentsholing Thromde attributes the dust pollution issue to large-scale infrastructure development activities. Moreover, the Thromde says the Amochu Road, constructed by the Department of Surface Transport, was not originally for continuous movement of heavy export vehicles. According to the Phuentsholing Thrompon, although such decisions were taken at higher levels without adequate consultation with the Thromde, the Thromde is actively coordinating with the Bhutan Exporters Association and the RBP to address the issue. The Thromde is investing over 9 million ngultrum in maintaining and improving the Amochu highway stretch and the surrounding truck parking areas. The Thromde assures that the public can expect significantly improved and smoother road condition along the Amochu stretch up to the STCVL fuel station by the end of this financial year. The road beyond the STCVL fuel depot is expected to be maintained by the Department of Surface Transport as it falls under the Drungkhag administration. As the landscape remain quietly buried under the season's dust, residents say unless timely measures are taken, the town risks becoming a place where every dry season arrives not with warmth but with clouds of dust and unanswered questions. For Kinley Dam in Chukha, this is Namgay Wangdi for BBS News. A recap of the headlines. Ambassadors of eight countries present credentials to His Majesty the King. Eight projects secure investors at Invest Bhutan Summit. And the Finance Ministry projects economy to grow at 6.9% this year. In the weather forecast, mostly cloudy weather is expected over the country during the next three days, with light rain or snowfall over northern and high altitude areas or passes towards night hours. Wind gusts are likely over isolated places over northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. Lights, camera, and action! 21 feature films, three short films, one unforgettable night. ཨའི། ཁྱོད་ང་ག་ཅི་སྦེ་ལེན་པ་སྨོ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་སྐལ་དང་ད་ལྟོ་གི་གཟིགས་སྐལ་ག་ར་མི་འདྲ་བ་སྟེ། མཚོ་རྒན་ཡང་གོང་བྲིས་ཚོང་རྐྱབ་སྡོད་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. Under the sales tax regime, let us assume the base price of pasta is 150 ngultrum. A sales tax of 20% is applied, amounting to 30 ngultrum, which increases the shopkeeper's investment to 100. verdicts. The Ministry of Health, Bhutan Food and Drug Authority informs the general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 18th of February till 18th of March 2026. In this regard, the Bhutan Food and Drug Authority will firmly monitor and investigate the entry and exit point across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites e-tenders from small class contractors for the construction of four-legged 40 meters tower foundation at Dagapela. Interested bidders are requested to submit your tender online by 6th March 2026 before 12 noon, and it will be opened on the same day at 2:30 PM at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. The Dzongkhag administration in Mongar informs that the ninth Dzongkhag Tshogdu session of the third local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 AM. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 AM on 4th of March 2026 in the old Dzongkhag Tshogdu Hall. The Chokey Traditional Arts School, located in Kabisa, Thimphu, announces availability of vacant slots for 34 boys and 26 girls in the traditional art and craft skills trainings. 17 slots in painting, 15 in wood carving, eight in embroidery, eight in weaving, and 12 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the national institutes of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in their website, www.chokeyschool.org, or from iDruk Computer Shop and Bunsem Tours and Travel, located in Chokey Khangsar, Kawachangsar, and from the school. The selection interview will be held on 12th of March 2026 at 9 AM in the school compound. For more information, please call 17649144 or 77332139 or 77787154. The Druk Air Corporation Limited announces vacancies for the post of six cabin attendants. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 9th of March 2026 before close of office at 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Druk Air Corporation Limited announces vacancies for the post of one assistant mechanic, one assistant technician, one associate stores officer, one associate commercial officer, two GSC operators, one passenger service agent Gelephu, two passenger service agent Paro, and one passenger service agent Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 2nd of March 2026 before 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 PM. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 AM and it will be opened on the same day at 2 PM. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. སྐུ་གཟུགས་བཟང་པོ་ལགས། February is a month of great national significance as we celebrate His Majesty the King's 46th birth anniversary and the 10th birth anniversary of His Royal Highness Gyalsey Jigme Namgyel Wangchuck. We are honored to premiere The Raven Tells a Story, written by Her Royal Highness Princess Sonam Dechen Wangchuck, and beautifully reimagined as a puppet production by the Snow Leopard Theatre Repertory Team, airing exclusively on Channel 3. In celebration of the 10th birth anniversary of His Royal Highness Gyalsey Jigme Namgyel Wangchuck, we journey through 10 significant events and places that His Royal Highness has been part of, inspiring our people and reflecting Bhutan's bright future. On air, 5th February at 7 PM. Next, we will be airing a brand new episode by Odd Compass, The Rise of the Tibetan Empire, which explores the rise and fall of the Tibetan Empire. Catch it on 16th February at 7:30 PM. And in season 4 of Physio Rehab, learn the latest physiotherapy exercises and expert guidance to help you complete your recovery the right way. From 24th February, every Tuesday and Thursday at 6 PM. We wish all our viewers a very happy Losar. May the year of the fire horse bring peace, happiness, and well-being to all. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Sampheling Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་སེལ་ཏེ་འགྱོ་དོ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्ने हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོག་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་དེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེཝ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which in which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization's study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་ཉོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion, Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 year ལས་གསརཔ་བཙུགས་པ་ཅིན་ཏེ་1 year ལས after 2 years ལང་མི་སྒང་ལས་ཏེ་དེ་ལས་ཏེ་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགས་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should to open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Druk Air Corporation Limited announces vacancies for the post of one assistant mechanic, one assistant technician, one associate stores officer, one associate commercial officer, two GSC operators, one passenger service agent Gelephu, two passenger service agent Paro, and one passenger service agent Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 2nd of March 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 p.m. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. སྐུ་གཟུགས་བཟང་པོ་ལགས། February is a month of great national significance as we celebrate His Majesty the King's 46th birth anniversary and the 10th birth anniversary of His Royal Highness Gyalsey Jigme Namgyel Wangchuck. We are honored to premiere The Raven Tells a Story, written by Her Royal Highness Princess Sonam Dechen Wangchuck, and beautifully reimagined as a puppet production by the Snow Leopard Theatre Repertory Team, airing exclusively on Channel 3. In celebration of the 10th birth anniversary of His Royal Highness Gyalsey Jigme Namgyel Wangchuck, we journey through 10 significant events and places that His Royal Highness has been part of, inspiring our people and reflecting Bhutan's bright future. On air, 5th February at 7 p.m. Next, we will be airing a brand new episode by Odd Compass, The Rise of the Tibetan Empire, which explores the rise and fall of the Tibetan Empire. Catch it on 16th February at 7:30 p.m. And in season 4 of Physio Rehab, learn the latest physiotherapy exercises and expert guidance to help you complete your recovery the right way. From 24th February, every Tuesday and Thursday at 6 p.m. We wish all our viewers a very happy Losar. May the year of the fire horse bring peace, happiness, and well-being to all. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. Lights, camera, and action! 21 feature films, three short films, One unforgettable night. ཨའི། ཁྱོད་ང་ག་ཅི་སྦེ་ལེན་མ་མ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་རྒྱལ་དང་ད་ལྟོ་གི་གཟིགས་རྒྱལ་ཅ་ར་མི་འདྲ་བ་ཏེ། ཚོགས་རྒྱན་ཡང་གོང་ཁྲི་ཚོང་རྐྱབ་སྟེ་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Ambassadors of eight countries present credentials to His Majesty the King. Eight projects secure investors at Invest Bhutan Summit. And the Finance Ministry projects economy to grow at 6.9% this year. And now the details. The ambassadors of Canada, Cuba, Turkey, Maldives, Denmark, Slovenia, Austria and Qatar presented their credentials to His Majesty the King at Tashichho Dzong this morning. The Ambassador of Canada to Bhutan is Christopher John Kuter. The Ambassador of the Republic of Cuba to Bhutan is Juan Carlos Marsan Aguilera. The Ambassador of the Republic of Turkey to Bhutan is Ali Murat Ersoy. The Ambassador of the Republic of Maldives to Bhutan is Shunin Rasheed. The Ambassador of the Kingdom of Denmark to Bhutan is Rasmus Abildgaard Kristensen. The Ambassador of the Republic of Slovenia to Bhutan is Tomaz Mencin. The Ambassador of the Republic of Austria to Bhutan is Doctor Robert Zech. The Ambassador of the State of Qatar to Bhutan is Mohammed Hassan Jabir Al Jabir. Phub Kiyem, BBS News. Their Majesties Queen Mother Dorji Wangmo Wangchuck and Queen Mother Tshering Yangden Wangchuck graced the celebrations commemorating 65th National Day and 35th Liberation Day of Kuwait in Thimphu today. Members of the royal family, Prime Minister Tshering Tobgay, members of the parliament and other government officials also attended the event. The celebration also marked the 43rd anniversary of the establishment of bilateral relations between Bhutan and Kuwait. The ambassador of Kuwait to Bhutan expressed his gratitude to the leadership of Bhutan for the strong bilateral relations of the two nations. Prime Minister Tshering Tobgay, through his personal Facebook account, congratulated Tarique Rahman and the BNP on their victory in Bangladesh general elections. He said the mandate reflects public confidence in their leadership and expressed hope for a new phase of peace and progress, while reaffirming Bhutan's commitment to strengthening ties and cooperation with Bangladesh. To educate and encourage pregnant and breastfeeding women to seek regular health checkups to ensure a healthy pregnancy, safe delivery, and optimal recovery after delivery, the Health Ministry, in collaboration with the JICA Bhutan office, organized the second edition of the Mother and Child Health Fair at the Gyaltsuen Jetsun Pema Wangchuck Mother and Child Hospital in Thimphu today. At the event, our reporter Devika Pradhan spoke with Tandin Zam, a clinical nurse from the lactation unit of the Mother and Child Hospital, on the importance of regular health screening and breastfeeding. From your experience, what is that one common mistake that pregnant women or breastfeeding mothers make in general, and how can they avoid that mistake? The main common issue that I have been observing during over the last decades is, like, they have a perception that they do not produce breast milk. It's a perceived, what we normally call is a perceived low milk production. Actually, they've been producing, but they have been perceiving that they are not producing adequate breast milk because their relatives or their in-laws or their seniors who had babies earlier than them been, like, explaining that the breast milk should come in copious amount. So that does not happen in the initial days of delivery. It's a natural phenomena. Once a mother gives birth to a baby, they should start feeding within 1 hour. Breast milk production will start, but it will not start as a copious amount. So it will go gradually. It will start producing gradually. As and when their pregnancy hormone leaves their body, and breastfeeding hormone takes over, so there is a transition during this, maybe like 24 hours to 36 to 72 hours. During this time, they will produce very minimal, but having said that minimal, it is good enough for the baby to fill the baby's tummy. During this time, they have to let the baby feed on the breast as frequently as they can. So, in cases like where the mothers cannot lactate at all, so can baby formula be a solution to this? There will never be a time a mother will not produce breast milk, because from the day that she gets conceived, her body is preparing to produce breast milk. Her body started preparing, making breast milk. If she is a singleton, meaning a single pregnancy, for which she will produce enough, start making enough for single. If she has twin, it will start making enough for twin. So that way, there will never be a case where she will not produce at all. Are there any other practices that breastfeeding mothers can follow during this 1000 golden days that we call? 1000 golden days is very important, because when we say 1000 golden days, it's counted from the day she gets conceived till the baby reaches 2 years. So mother's nutrition is very important during pregnancy for the development of the baby, and because she need to breastfeed exclusively till 6 months, and from 6 months she will start complementary feeding along with breast milk. So she will continue feeding till 2 years and beyond. So during this time, whatever the organ that baby has to develop will be developed during this point. So during this time, the crucial period, this is a crucial period where baby has to have a, you know, adequate nutrition for her or his brain development, immunity strengthening, or physical development. Eight Bhutanese projects have secured investors during the two-day Invest Bhutan Summit, which concluded today. The projects that emerged from a pool of 26 investment-ready projects signed Memorandum of Understanding with their respective investors. Most of the signed projects leverage Bhutan's comparative advantage in high-value, climate-aligned agricultural production with strong export potential. The MOUs were largely dominated by agribusiness ventures, followed by projects in the tourism sector. Kofuku International Limited, a state-owned dairy processing enterprise based in Trashigang, has received a three-star GNH business certificate. This is a mid-level rating that reflects above average performance, but areas that still need improvement. The company sources milk from 19 dairy groups across four eastern districts, supporting more than 1,000 rural households. The company scored over 61% in the Centre for Bhutan and GNH Studies National Assessment, recognizing its alignment with Bhutan's gross national happiness values. The evaluation was carried out across the nine domains of gross national happiness under the GNH of Business framework. The rating shows strong performance in employee well-being, health, and time use. Employees reported high job satisfaction, workplace trust, job security, and a healthy work-life balance. དགེ་སློང་དགའ་སྐྱིད་དཔལ་འཛོམས་ཀྱིས་འཁོར་ལོ་རྣམ་པ། Our assessment examined workplace infrastructure and facilities to ensure they meet standards of safety, accessibility, and employee well-being. We also evaluated the company's contribution to local communities, including its role in creating employment opportunities, along with several other performance criteria. ཡི་ག་མི་ག་ཨ་ནི་ཡང་ལྟ་ནི་ཡོད། However, according to the assessment, governance systems and environmental practices still need improvement, especially in renewable energy use, waste management, and board diversity, among others. Company officials say the certification is both an honor and responsibility. Over the next 6 months, they will improve governance and reporting. And within a year, they plan to roll out a proper environmental management system to manage waste and reduce energy consumption. Since the introduction in 2021, five companies have received the award, including Kofuku. For a company, receiving the certificate is expected to serve as an incentive as well as a powerful brand carrying the impact of GNH. Certification is valid for 2 years, after which companies must undergo reassessment to ensure continued progress. Namgay Dem, BBS News. Bhutan's economy is expected to grow steadily this year after doing very well last year. This year, growth is expected around 6.9%. According to Finance Ministry's second quarter economic outlook for financial year 2025-2026, this slowdown means the economy is moving away from event-driven growth toward a more stable and sustainable pace. The economy expanded by about 8.7% last year, supported by strong sectoral performance and increased activity during major national events including the Global Peace Prayer Festival and GMC volunteer engagements. This year, growth will be driven by tourism, electricity, construction, and employment. Bhutan recorded more than 181,500 tourist arrivals last year, with international visitors surpassing pre-pandemic levels. Indian tourist numbers are also expected to rebound steadily, while overall arrivals could rise by a further 28%. In the energy sector, power generation increased by 36.2% last year, following the commissioning of Punatsangchhu 2 and improved hydrological conditions, boosting electricity earnings. Hydropower revenue is expected to continue supporting the economy this year. Domestic revenue is projected to reach nearly 79 billion ngultrum in the 2025 to 2026 financial year, supported by higher profit transfers, central bank earnings, and deferred dividends from state-owned enterprises. As government revenue increases, spending is also expected to rise. Total expenditure could exceed 122 billion ngultrum, driven by higher education stipends, increased transfers to local governments, and major capital investments. Ongoing hydropower and infrastructure projects, along with private sector construction, are expected to support GDP growth. Public debt will remain above 110% of GDP, largely due to hydropower investments considered self-liquidating. Foreign exchange reserves are forecast to exceed 1.3 billion US dollars, covering about 34 months of essential imports and strengthening economic stability. However, the outlook notes that export growth remains critical. The new income tax regime is expected to raise take-home pay, helping households manage price pressures while supporting domestic consumption. Unemployment improved slightly in 2025, although youth unemployment remains a concern due to a mismatch between available jobs and young people's employment preferences. For Kinzang Lhadon, Tashi Dakar, BBS News. Phuentsholing, a popular winter getaway for most Bhutanese, is now battling severe dust pollution. Residents are raising concerns about the parched, dusty town, especially the Amochu area, where clouds of dust rise with every traffic movement. This is the Amochu area, where vehicles passing each other can barely see beyond the haze. A thick blanket of dust engulfs this stretch of road, swallowing cars in drifting clouds as they move. The route from Phuentsholing town towards the Amochu Bridge that remains soaked in mud and water during summer now lies dry, uneven, and choking with dust. Trees, plants, and even nearby homes stand coated in fine layers of whitish powder. Beyond the damage to homes and properties, people fear a heavier cost, the toll on health, should Phuentsholing be forced to breathe this way every dry season. It is a bordering town, and when we take around the tourists, it is dusty everywhere. We would like to request the relevant offices to work on this. The road is in very bad condition, and as vehicles ply on the road, we cannot even see the road with heavy cloud of dusts. So I feel this stretch of road should be improved in the first place. पहले जब आता था तब ठीक ही था सब। Phuentsholing town was not like this years ago. Now the roads are bumpy and very dusty. Tourists are also raising concerns over the dust and says it would be a nice place if it is not dusty. They say Bhutan is said to be clean and green, but here it's very dusty. गेस्ट के लिए, टूरिस्ट के लिए अच्छा है। The roads are dusty and also bumpy. Our new vehicles get damaged from the uneven road. People are also having a tough time from dust pollutions and are getting sick. The Phuentsholing Thromde attributes the dust pollution issue to large-scale infrastructure development activities. Moreover, the Thromde says the Amochu Road, constructed by the Department of Surface Transport, was not originally for continuous movement of heavy export vehicles. According to the Phuentsholing Thrompon, although such decisions were taken at higher levels without adequate consultation with the Thromde, the Thromde is actively coordinating with the Bhutan Exporters Association and the RBP to address the issue. The Thromde is investing over 9 million ngultrum in maintaining and improving the Amochu highway stretch and the surrounding truck parking areas. The Thromde assures that the public can expect significantly improved and smoother road condition along the Amochu stretch up to the STCVL fuel station by the end of this financial year. The road beyond the STCVL fuel depot is expected to be maintained by the Department of Surface Transport as it falls under the Dungkhag administration. As the landscape remain quietly buried under the season's dust, residents say unless timely measures are taken, the town risks becoming a place where every dry season arrives not with warmth but with clouds of dust and unanswered questions. For Kinley Dam in Chukha, this is Namgay Wangdi for BBS News. A recap of the headlines. Ambassadors of eight countries present credentials to His Majesty the King. Eight projects secure investors at Invest Bhutan Summit. And the Finance Ministry projects economy to grow at 6.9% this year. In the weather forecast, mostly cloudy weather is expected over the country during the next 3 days, with light rain or snowfall over northern and high altitude areas or passes towards night hours. Wind gusts are likely over isolated places over northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. And action! 21 feature films, three short films, one unforgettable night. ཨའི་ཁྱོད་ང་ག་ཅི་སྦེ་ལེན་པ་སྨོ། A year of stories, of dreams brought to life. A year of cinema that moved us. A year that stayed with us long after the credits rolled. ཧེ་མ་གི་གཟིགས་རྒྱལ་དང་ད་ལྟོ་གི་གཟིགས་རྒྱལ་ཅ་ར་མི་འདྲ་བ་ཏེ། མཚོ་རྒྱལ་ནི་ཡང་གོང་བྲིས་ཚོང་རྐྱབ་སྡོད་དགོ་པའི་ལཱ་འབད། Behind every frame, devotion. I invented this app, Om the Miracle App. Behind every nomination, a dream. Behind every film, a story waiting to be honored. This is where dedication meets destiny, where craft meets recognition. ཁ་སླབ་རུང་རྫོང་ཁ་ནང་སླབ་དགོ། ཡི་གུ་འབྲི་རུང་རྫོང་ཁ་ནང་འབྲི་དགོ། ལྷབ་རུང་རྫོང་ཁ་ནང་ལྷབ་དགོ་མས། Where storytelling transcends the screen and becomes history. This is the Bhutan National Film Awards 2026, celebrating creativity, honoring excellence, shaping the legacy of Bhutanese cinema. The Druk Air Corporation Limited announces vacancies for the post of one assistant mechanic, one assistant technician, one associate stores officer, one associate commercial officer, two GSC operators, one passenger service agent Gelephu, two passenger service agent Paro, and one passenger service agent Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 2nd of March 2026 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Telecom Limited announces vacancy for various posts. Interested and eligible applicants are encouraged to apply online through the e-recruitment system at https://erecruit.bt.bt within February 24th, 2026 before 4 p.m. For detailed eligibility criteria, job descriptions, and other relevant information, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension 4033 during office hours. The Educare Skill informs all eligible beneficiaries who have been accessing Educare Skill for free through the subsidized support of the Department of Culture and Dzongkha Development that from 17th of February 2026 onwards, free access will be unavailable until further notice. The Bhutan Telecom Limited invites e-bids from eligible firms for the supply of tools and testing equipment. E-bid must be submitted online on 5th of March 2026 before 11 a.m. and it will be opened on the same day at 2 p.m. A hard copy EMD must be submitted to the nearest Bhutan Telecom office. For detailed information, please visit www.tender.bt or email at procurement@bt.bt. སྐུ་གཟུགས་བཟང་པོ་ལགས། February is a month of great national significance as we celebrate His Majesty the King's 46th birth anniversary and the 10th birth anniversary of His Royal Highness Gyalsey Jigme Namgyel Wangchuck. We are honored to premiere The Raven Tells a Story, written by Her Royal Highness Princess Sonam Dechen Wangchuck and beautifully reimagined as a puppet production by the Snow Leopard Theatre Repertory Team, airing exclusively on Channel 3. In celebration of the 10th birth anniversary of His Royal Highness Gyalsey Jigme Namgyel Wangchuck, we journey through 10 significant events and places that His Royal Highness has been part of, inspiring our people and reflecting Bhutan's bright future. On air, 5th February at 7 p.m. Next, we will be airing a brand new episode by Odd Compass, The Rise of the Tibetan Empire, which explores the rise and fall of the Tibetan Empire. Catch it on 16th February at 7:30 p.m. And in season 4 of Physio Rehab, learn the latest physiotherapy exercises and expert guidance to help you complete your recovery the right way. From 24th February, every Tuesday and Thursday at 6 p.m. We wish all our viewers a very happy Losar. May the year of the fire horse bring peace, happiness, and well-being to all. For more information and an archive of our home productions, do visit our social media pages and YouTube channel. Watch Channel 3 and learn something new every day. Under the sales tax regime, let us assume the base price of pasta is 150 ngultrum. A sales tax of 20% is applied, amounting to 30 ngultrum, which increases the shopkeeper's investment to 180 ngultrum. The shopkeeper then adds an assumed profit margin of 30 ngultrum, resulting in a final assumed selling price of 2 tax credits. The Ministry of Health, Bhutan Food and Drug Authority informs the general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 18th of February till 18th of March 2026. In this regard, the Bhutan Food and Drug Authority will firmly monitor and investigate the entry and exit point across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites e-tenders from small class contractors for the construction of four-legged 40 meters tower foundation at Dagapela. Interested bidders are requested to submit your tender online by 6th March 2026 before 12 noon, and it will be opened on the same day at 2:30 p.m. at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 a.m. and it will be opened on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Dzongkhag administration in Mongar informs that the 9th Dzongkhag Tshogdu session of the third local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 a.m. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 a.m. on 4th of March 2026 in the old Dzongkhag Tshogdu Hall. The Chokey Traditional Arts School, located in Kabisa, Thimphu, announces availability of vacant slots for 34 boys and 26 girls in the traditional art and craft skills trainings. 17 slots in painting, 15 in wood carving, eight in embroidery, eight in weaving, and 12 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the National Institutes of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in their website, www.chokeyschool.org, or from iDruk Computer Shop and Bunsem Tours and Travel, located in Chokey Khangsar, Kawa Changsar, and from the school. The selection interview will be held on 12th of March 2026 at 9 a.m. in the school compound. For more information, please call 17649144 or 77332139 or 77787154. The Druk Air Corporation Limited announces vacancies for the post of six cabin attendants. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 9th of March 2026 before close of office at 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མིག་ཤེལ་མ་བཙུགས་པར་ནེ་ཀེཌ་ཨའི་ཨ་ནི་སྦེ་སེལ་ཏེ་འགྱོ་དོ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर आएछ भने डस्ट अठे हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन? त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोज्छ डिसिजन। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ན་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྷི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱས་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་ དུག་པ་འདི་ག་ར་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་ཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་ཐོན་ཡི་ད་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐོ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐོ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐོ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུག་ད་ཨ་ནི་སྒང་ལུ་ཐོ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གི་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school-going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་སྤྱན་ཚུགས་མི་བཀལ་བས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་གཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་སྤྱན་ཚུགས་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་རེ་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཏེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་འཁྱུ་དགོཔ་ཡང་ཐོན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. Under the sales tax regime, let us assume the base price of pasta is 150 ngultrum. A sales tax of Credits. The Ministry of Health, Bhutan Food and Drug Authority informs the general public that in view of observing the auspicious first month of the Bhutanese calendar, slaughtering, sale, import and export of any meat items in the country will be strictly banned from 18th of February till 18th of March 2026. In this regard, the Bhutan Food and Drug Authority will firmly monitor and investigate the entry and exit point across the country. However, if anyone fails to adhere to this notification, shall be liable to face the consequences as per the Livestock Rules and Regulations 2017. The Bhutan Telecom Limited invites e-tenders from small class contractors for the construction of four-legged 40 meters tower foundation at Dagapela. Interested bidders are requested to submit your tender online by 6th March 2026 before 12 noon, and it will be opened on the same day at 2:30 PM at the Central Regional Office, Gelephu. For further details, please visit www.tender.bt or call 17113305 or 343434 or extension number 6013. The Bhutan Broadcasting Service would like to invite sealed quotations from eligible firms for the re-roofing with PPGI sheet. Tender documents must be submitted within 4th March 2026 before 10:30 AM, and it will be opened on the same day at 11 AM. For further clarification, contact the procurement section at 02-322-600 during office hours or visit www.bbs.bt. The Dzongkhag administration in Mongar informs that the ninth Dzongkhag Tshogdu session of the third local government will commence from 4th till 5th of March 2026, corresponding to the 16th till 17th day of the first month of the Bhutanese calendar. During the session, the report on the results of the work for the year 2025 to 2026, the budget for the years 2026 and 2027, and other important issues will be discussed. Therefore, any agenda which are immensely beneficial for the nation should be submitted to the office of the Dzongkhag Tshogdu within 25th of February 2026 before 10 AM. However, the agenda and bill submitting after the given deadline shall not be accepted. In this regard, the members of the Dzongkhag Tshogdu and concerned officials are requested to make your presence at 8:30 AM on 4th of March 2026 in the old Dzongkhag Tshogdu Hall. The Chokey Traditional Arts School, located in Kabisa, Thimphu, announces availability of vacant slots for 34 boys and 26 girls in the traditional art and craft skills trainings. 17 slots in painting, 15 in wood carving, eight in embroidery, eight in weaving, and 12 slots in tailoring. The school will recruit youth aged between 13 to 20 years from the economically backward families and who could not get opportunity in the national institutes of Zorig Chusum. Candidates should be genuinely interested in the program and must have some basic aptitudes for the skills. The school will also provide free education, including food and lodging. The admission form is available in their website, www.chokeyschool.org, or from iDruk Computer Shop and Bunsem Tours and Travel, located in Chokey Khangsa, Kawachangsar, and from the school. The selection interview will be held on 12th of March 2026 at 9 AM in the school compound. For more information, please call 17649144 or 77332139 or 77787154. The Druk Air Corporation Limited announces vacancies for the post of six cabin attendants. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 9th of March 2026 before close of office at 5 PM. For further information on eligibility criteria, required documents, and other important details of the position, please log on to www.drukair.com.bt. འདི་དཀྲུག་ནི་གི་མནོ་བསམ་བཏང་སྟེ་གི་སྦེ་ཁ་དང་ལགཔ་ལྟག་མཐུན་སྦེ་ཁ་གིས་སླབ་སོ་གིས་མཐུན་སྦེ་འབད་ནི་ཨིན་སྨ་རེ་ཟེར་ཞུ་ནི། དེ་ལས་ཏེ་ཁོ་གིས་ཕི་ནང་ལུ་ཏེ་གླུ་ཅིག་བཏང་ཡི་ཟེར་མས་ཧོར་གྱི་མི་འདི་ཚུ་ལུ། ལགས་སོ། ཏེ་ད་ལྟོ་བཟུམ་ཅིག་འབད་བ་ཅིན་གཏམ་རྒྱུད་ཀྱི་ལས་རིམ་འདི་དེ་ཅིག་སྦེ་གསན་ཚར་ཡི་ཟེར་ཞུ་ནི་ལགས། ཏེ་ཆུ་ཚོད་གཉིས་དང་གཉིས་ཀྱི་ལས་རིམ་བཟུམ་ཅིག་འབད་བ་ཅིན་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་འབད་འོང་། ཏེ་དེ་ཕྱི་མ་རིང་ཚུན་གྱི་རིང་ལུ་འཕྲོ་མཐུད་དེ་ལས་རིམ་ཚུ་གསན་གནང་ཟེར་ཞུ་ནི། ཨ་ལུ་ལུ་ཨའི་གི་ཨོམ་བྱིན་དགོཔ་ཁག་ཆེ་མི་འདི་ཡང་ཨོམ་འདི་ཨ་ལུའི་ཡར་རྒྱས་དང་སྦོམ་ཚད་ལུ་འོས་འབབ་ཅན་གྱི་བཞེས་སྒོ་ཅིག་འབད་ནི་དེ་གིས་ཨིན། དེ་འབདཝ་ལས་ཨ་ལུ་ཚུ་སྐྱེས་ཞིནམ་ལས་ཆུ་ཚོད་1་གི་ནང་འཁོད་ལུ་ར་ཨའི་གི་ཨོམ་བྱིན་ནི་འགོ་བཙུགས་དགོཔ་ད་ཨོམ་འགོ་དང་པ་སེརཔོ་སྦེ་ཐོན་མི་འདི་བྱིན་པ་ཅིན་ཨ་ལུ་འདི་ནད་གཞི་ཚུ་ལས་བཀག་ཐབས་འབད་ཚུགསཔ་ཨིན། ཏེ་ཧེ་མའི་ཟླཝ་6་གི་རིང་ལུ་ཨ་ལུ་ལུ་ཨའི་གི་ཨོམ་རྐྱངམ་ཅིག་བྱིན་དགོཔ་ད་གཞན་བཞེས་སྒོ་དང་